ལགས་སོ། ཏེ་ལས་རིམ་གཟིགས་མི་ཡོངས་ལུ་དང་པ་ར་ཏེ་ང་རའི་ཁ་ཐུག་ལས་ག་ཅི་ཏེ་སྐུ་གཟུགས་བཟང་དང་བྱོན་པ་ལེགས་སོ་ཞུ་ནི་ལགས། ད་ད་རིས་ཏེ་གཟའ་ཟླཝ་གི་ང་བཅས་ཀྱི་ཏེ་དམིགས་བསལ་གྱི་དངོས་མཐོང་གི་འབྲེལ་གཏུག་གི་ལས་རིམ་འདི་ཏེ་དོན་ཚན་ག་ཅི་གི་ཐོག་ལས་ཕུལ་ནི་སྨོ་ཟེར་བ་ཅིན་ཏེ་མ་གཞི་གིས་ཏེ་འབྲུག་མི་ཡོངས་ཀྱིས་མཁྱེན་དང་མཁྱེན་བཞིན་དུ་ཡོདཔ་འོང་ལགས། ཏེ་ཨིན་ཏེ་ར་འབད་རུང་དྲན་གསོ་བཟུམ་ཅིག་སྦེ་ཞུ་དགོཔ་ཅིག་འབད་བ་ཅིན་ཏེ་ད་རིས་ཀྱི་ཉིནམ་འདི་ཏེ་འཛམ་གླིང་རྒྱལ་སྤྱི་ནང་ལུ་ཏེ་ལྟ་བཤལ་གྱི་ཉིནམ་ཅིག་སྦེ་བརྩི་སྲུང་ཞུ་འབདཝ་ད་ལུ་ཏེ་ང་བཅས་ར་གི་འབྲུག་རྒྱལ་ཁབ་འདི་ནང་ལུ་ཡང་ཏེ་ལྟ་བཤལ་ཟེར་མི་འདི་ག་ཅི་ཨིན་ན། ལྟ་བཤལ་ལས་བརྟེན་ཏེ་གིས་སྦེ་རྒྱལ་ཁབ་ལུ་ཏེ་ཕན་ག་དེ་སྦེ་ཡོདཔ་ཨིན་ན། དེ་གི་ནང་ལས་ཏེ་དམིགས་བསལ་དུ་ཏེ་རྒྱལ་ཁབ་ཀྱི་དཔལ་འབྱོར་འདི་ནང་ལུ་ཡང་ཏེ་ལྷན་ཐབས་ཚུ་ལྟ་བཤལ་ལས་བརྟེན་ཏེ་ག་དེ་སྦེ་བྱུང་དོ་ཡོད་ན་ག་ར་གིས་མཁྱེན་ཟེར་ཞུ་ནི་ཨིན་ལགས། ཏེ་དེ་འབདཝ་ལས་བརྟེན་ཏེ་གིས་སྦེ་ཏེ་འབྲུག་རྒྱལ་ཁབ་འདི་གིས་ཡང་ཏེ་འཛམ་གླིང་རྒྱལ་སྤྱི་དང་གཅིག་ཁར་ལུ་ཏེ་འཛམ་གླིང་གི་ལྟ་བཤལ་གྱི་ཉིནམ་འདི་བརྩི་སྲུང་ཞུཝ་ཨིན་པས་ཞུ་ནི་ལགས། ཏེ་དེ་དང་གཅིག་ཁར་ལུ་ཏེ་དུས་ཅི་ཏེ་ང་བཅས་ར་གི་ཏེ་མི་དབང་མངའ་བདག་རིན་པོ་ཆེ་མཆོག་དགུང་ལོ་44་བའི་གི་ཏེ་ལོ་དང་འབྲེལ་ཏེ་གིས་སྦེ་ཏེ་ད་རིས་ཀྱི་ཏེ་འབྲུག་རྒྱལ་ཁབ་འདི་ནང་ལས་ཏེ་འཛམ་གླིང་ལྟ་བཤལ་གྱི་ཉིནམ་འདི་བརྩི་སྲུང་ཞུ་དང་འབྲེལ་ཏེ་གིས་སྦེ་ད་དུས་ཅི་གི་ནད་ཡམས་ལས་བརྟེན་ཏེ་གིས་སྦེ་ལྟ་བཤལ་ལུ་བརྟེན་ཏེ་གིས་ཐོ་སྦོམ་ར་ཕོག་སྟེ་ཡོདཔ་ལས་བརྟེན་ཏེ་གིས་སྦེ་ད་ལས་ཕར་ད་མ་འོངས་པའི་ནང་ལུ་ཡང་ད་དེ་བཟུམ་མའི་གནས་སྟངས་འདི་ག་དེ་སྦེ་ར་འབྱུང་ག་ཏེ་རང་གིས་སླབ་མ་ཤེས། ཏེ་ཕོ་ཚོད་བསྐྱེད་མ་ཚུགས་པའི་གི་གནས་སྟངས་ཅིག་འབདཝ་ལས་བརྟེན་ཏེ་གིས་སྦེ་ཏེ་འབྲུག་ལྟ་བཤལ་ཏེ་ཚོགས་སྡེ་གི་ཁ་ཐུག་ལས་འབདཝ་ད་ལུ་ཏེ་ད་ལས་ཕར་ཏེ་ལྟ་བཤལ་དང་ཏེ་གྲོང་གསེབ་གོང་འཕེལ་ཟེར་བའི་གི་བརྗོད་དོན་གྱི་ཐོག་ལུ་སྦེ་ཏེ་དུས་ཅི་དེ་སྦེ་བརྩི་སྲུང་ཞུཝ་ཨིན་མས་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་བརྩི་སྲུང་ཞུ་ནི་གི་དོན་ལས་ཏེ་དམིགས་གཏད་གཙོ་ཅིག་འདི་ག་ཅི་ཨིན་མས་ཟེར་བ་ཅིན་ཏེ་གཙོ་བོ་འདི་དམིགས་པ་འདི་ཏེ་གཙོ་རིམ་འདི་ཏེ་ང་བཅས་ར་གི་གྲོང་གསེབ་ཚུ་ནང་ལུ་ཡོད་པའི་གི་རྒན་ཁྱིམ་ཚུ་ཨིན་པས་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ད་རེས་འབྲུག་རྒྱལ་ཁབ་འདི་ནང་ལུ་ཧ་ལམ་གྲོང་གསེབ་ནང་ལུ་ཕར་རྒན་ཁྱིམ་གྱི་གྱངས་ཁ་འདི་འབད་བ་ཅིན་157་དེ་ཅིག་འདུག། དེ་ཚུ་ད་རེས་ལས་འབདཝ་ད་ལུ་ག་ར་ཏེ་འབྲུག་ལྟ་བཤལ་ཚོགས་སྡེ་གི་ཡོངས་འབྲེལ་ནང་ལུ་བཙུགས་ཏེ་གིས་སྦེ་ཏེ་འགོ་བཙུགས་ནི་ཨིན་པ་ལུ་བརྟེན་ཏེ་གིས་སྦེ་དེ་ཚུ་ད་རེས་སྒོ་འབྱེད་དང་འབྲེལ་སྦེ་ཏེ་ང་བཅས་ཀྱིས་ནཱ་ལས་མར་ཕུལ་གེ། དེ་ཚུ་ཏེ་རྒྱབ་ཁར་ཏེ་ང་བཅས་ཀྱིས་ཏེ་རྒྱང་མཐོང་གི་ཐོག་ལས་སྦེ་ཏེ་གཟིགས་ཚུགས་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ད་ང་བཅས་ཀྱིས་ད་ཕྲང་སྟེ་ར་ཞུ་དགོ། མང་ཤོས་ཅིག་ག་ར་གིས་ཏེ་མཁྱེན་ཡང་མཁྱེན་ལགས། ཏེ་ཉོགས་བཤད་འདི་ག་ཅི་འབདཝ་སྨོ་ཟེར་བ་ཅིན་ལྟ་བཤལ་འདི་ཨ་རྟག་ར་ཏེ་ང་བཅས་ར་གི་ཁྲོམ་སྦོམ་ཚུ་ནང་ལུ་དང་ཏེ་རྫོང་ཁག་ཐ་སྙད་ཏེ་སྤ་རོ་དང་ཐིམ་ཕུག་གི་ཐ་སྙད་ཀྱི་རྫོང་ཁག་ཚུ་ནང་ལུ་རྐྱངམ་ཅིག་གཙོ་བཏོན་དོ་བཟུམ་སྦེ། དེ་བཟུམ་སྦེ་གི་ཏེ་འབྲུག་ཏེ་ཟ་ཁང་གི་མཐུན་ཚོགས་ཀྱི་ཁ་ཐུག་ལས་འབད་རུང་ཏེ་ང་བཅས་ར་གི་ཏེ་ཁྲོམ་ཚོགས་ཚུ་ནང་ལུ་གི་ཟ་ཁང་དང་ཏེ་ཟ་ཁང་སྐར་མ་གསུམ་ལོ་ལྔ་ལོ་ཟེར་ཏེ་ཕའིབ་སི་ཊར་ཐི་རི་སི་ཊར་ཚུ་ནང་ལུ་གཙོ་བཏོན་ཏེ་གིས་འབདཝ་ད་ལུ་ཏེ་གྲོང་གསེབ་གོང་འཕེལ་ཟེརཝ་ད་ལུ་ག་དེ་སྦེ་འབད་ནི་ཨིན་ན། ཏེ་ད་ལས་ད་ལྟོ་གི་ནང་འཁོད་ལུ་འདི་ནང་ལུ་ཡང་ཏེ་མཉམ་འབྲེལ་དང་རྒྱབ་སྐྱོར་བྱེད་མི་བཟུམ་སྦེ་དེ་བཟུམ་མའི་གི་ཏེ་ལོ་རྒྱུས་ལེ་ཤ་འདུག་ལགས། དེ་དང་རིགས་བསྒྲེས་ཏེ་གིས་སྦེ་ང་བཅས་ཀྱི་འབྲུག་ལྟ་བཤལ་ཏེ་ལས་སྡེ་གི་ཚོགས་པ་ཚུ་གི་ཁ་ཐུག་ལས་ཡང་ཏེ་དེ་ཚུ་འཆར་གཞི་དེ་ཚུ་ག་དེ་སྦེ་བརྩམས་ཏེ་གིས་སྦེ་ཏེ་ད་ལས་ཕར་ག་དེ་སྦེ་གོམ་པ་མདུན་དུ་སྤོ་བའི་གི་གནད་དོན་ཚུ་ཧ་གོ་དགོཔ་ཁག་ཆེཝ་ལེ་ཤ་ཅིག་ར་འདུག་ཞུ་ནི་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་ནཱ་ལས་མར་ང་ར་གིས་ཏེ་ཁ་ཐུག་ལས་སྦེ་ཏེ་ད་རེས་ཀྱི་གེམ་འདི་གི་ངོ་སྤྲོད་ཞུ་དོ་ཅིག་འབད་བ་ཅིན་དང་པ་ར་ང་ར་གི་ཨེན་ཁ་ཐུག་ལས་སྦེ་འབད་བ་ཅིན་ག་ར་གིས་མཁྱེན་ཤེས་ཟེར་ཞུ་ནི་ལགས། ད་འབྲུག་ལྟ་བཤལ་ཚོགས་སྡེ་གི་ཏེ་ཡོངས་ཁྱབ་མདོ་ཆེན་ཏེ་རྡོ་རྗེ་དགྲ་འདུལ་ནཱ་བྱོན་ནི་གི་སྦེ་ཞུ་ནི་ལགས། དེ་ལས་འདི་གི་ཨེན་ཁ་ཐུག་ལས་འབད་བ་ཅིན་ད་ཅི་ཞུ་དོ་བཟུམ་སྦེ་ཏེ་འབྲུག་ཟ་ཁང་མཐུན་ཚོགས་ཟེར་ག་དེམ་ཅིག་ཁག་ཆེཝ་ཨིན་ན་ག་ར་གིས་མཁྱེན། ཏེ་ནཱ་བསོད་ནམས་དབང་ཕྱུག་ཏེ་ཁྲི་འཛིན་བྱོན་ཏེ་གིས་སྦེ་ཞུ་ནི་ལགས། དེ་ལས་འདི་གི་ཨེན་ཁ་ཐུག་ལས་འབདཝ་ད་ལུ་རྒྱལ་ཁབ་ནང་ལུ་ལྟ་བཤལ་འདི་གཙོ་བོ་ག་ཅི་ལུ་བརྟེནམ་སྨོ་ཟེར་བ་ཅིན་ཏེ་ང་བཅས་ར་གི་ཁྱད་རིག་ཏེ་ལག་བཟོ་འདི་ཚུ་ནང་ལུ་གཙོ་བཏོན་འབདཝ་ད་ལུ་ཏེ་འབྲུག་ལག་བཟོ་ཚོགས་པ་ནང་ལས་ཡང་ཏེ་ཁྲི་འཛིན་ཏེ་ནཱ་ལུ་མཆོད་རྟེན་རྡོ་རྗེ་བྱོན་ཏེ་གིས་སྦེ་ཞུ་ནི་ལགས། དེ་ལས་འདི་གི་ཨེན་ཁ་ཐུག་ལས་འབདཝ་ད་ལུ་ཁག་ཆེ་ཤོས་ང་བཅས་ར་གི་འབྲུག་རྒྱལ་ཁབ་འདི་ནང་ལུ་ད་མི་ཉམ་ཆུང་ཅིག་གིས་ཡང་ད་གཞན་མི་གི་ཐབས་ལམ་ཚོང་གི་ཐབས་ལམ་ཅིག་མེད་ཟེར་བ་ཅིན་ད་ལྟ་བཤལ་ལས་སྡེ་ཅིག་འགོ་འདྲེན་འགོ་བཙུགས་དགོ་ནི་མས་ཟེར་བའི་གི་ཚོང་ལཱ་ཅིག་འགོ་བཙུགས་དགོ་ནི་མས་ཟེར་བའི་གི་ཏེ་མི་འདི་གིས་མི་ཙང་ཙང་ཨིན་མས། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་འབྲུག་ལྟ་བཤལ་ལས་སྡེ་ཚོགས་པ་ནང་ལས་ཏེ་སྐྱེས་ཆབ་མདོ་ཆེན་བསོད་ནམས་རྡོ་རྗེ་ཨིན་ཞུ་ནི་ལགས། དེ་ལས་མཇུག་ར་ཏེ་ང་བཅས་ར་གི་ལམ་སྟོན་པའི་སྐོར་ལས་ཞུ་དགོ་མི་ཏེ་ག་དེམ་ཅིག་ཁག་ཆེ་ག། ཏེ་ང་བཅས་ར་གི་འབྲུག་རྒྱལ་ཁབ་ཀྱི་ནང་ལུ་ཏེ་ཕྱིའི་ལྟ་བཤལཔ་ཚུ་འོངམ་ད་ལུ་སྐུ་ཚབ་ཟེར་རུང་ར་ཏེ་གདོང་ཁར་འཐོན་ཏེ་ཕྱག་ཞུ་མི་འདི་ལམ་སྟོན་པ་ཚུ་འབདཝ་ལས་བརྟེན་ཏེ་གིས་སྦེ་ཏེ་འབྲུག་ལྟ་བཤལ་གྱི་ལམ་སྟོན་ཚོགས་པ་གི་ནང་ལས་ཏེ་ཁྲི་འཛིན་དགའ་རབ་རྡོ་རྗེ་ནཱ་བྱོན་ནི་གི་སྦེ་ཞུ་ནི། ཏེ་ད་ལྔ་ཆ་ར་ལུ་ལགས་ད་རེས་ཏེ་ཁག་ཆེ་བའི་གི་ཉིནམ་དང་འབྲེལ་ཏེ་གིས་སྦེ་དོན་ཚན་གནམ་མེད་ས་མེད་ཁག་ཆེ་ལགས། ཏེ་ག་ར་གིས་ཏེ་ད་རེས་ཏེ་ཧ་ལམ་ག་ར་འཛོམས་ཚུགས་དོ་བཟུམ་སྦེ་གི་ཏེ་ང་ར་གི་ཁ་ཐུག་ལས་ཚོར་སྣང་དེ་སྦེ་བྱུང་འདུག། ཏེ་ག་ར་ལུ་བཀའ་དྲིན་ཆེ་ཞུ་ནི་ལགས། ལགས་སོ། ད་ད་རེས་ཀྱི་ཏེ་འཛམ་གླིང་ད་རྒྱལ་སྤྱི་གི་ཏེ་ལྟ་བཤལ་གྱི་ཉིནམ་དང་འབྲེལ་ཏེ་གིས་འབདཝ་ད་ད་ཡོངས་ཁྱབ་མདོ་ཆེན་ལས་འགོ་བཙུགས་འབདཝ་ད་ལུ་ད་དུས་ཅི་གི་ཏེ་ང་བཅས་ར་འབྲུག་རྒྱལ་ཁབ་འདི་ནང་ལུ་ཡང་དེ་སྦེ་ཉིནམ་འདི་བརྩི་སྲུང་ཞུ་འབདཝ་ད་ལུ་དང་པ་ར་བརྗོད་དོན་འདི་ཧ་གོ་དགོཔ་ཁག་ཆེ་ལགས། དེ་གི་རྒྱབ་ཁུངས་ལགས། ད་ཨ་ནི་འབདཝ་ད་ལུ་ལྟ་བཤལ་དང་གྲོང་གསེབ་གོང་འཕེལ་ཟེར་མི་འདི་ག་ཅི་ཨིན་ན་ཟེར་མི་ཅིག་དང་པ་མི་མང་ལུ་དེ་ཅིག་གསལ་ཏོག་ཏོ་ཅིག་སྦེ་ལགས། ལགས་སོ། བཀའ་དྲིན་ཆེ། ད་དུས་ཅི་གི་འཛམ་གླིང་གི་ལྟ་བཤལ་གྱི་ཉིནམ་འདི་གི་གཙོ་རིམ་ངོ་མ་ར་ཏེ་གྲོང་གསེབ་གོང་འཕེལ་ཟེར་མས་པ། ད་ཨ་ནི་འབདཝ་ད་ལུ་ཏེ་གྲོང་གསེབ་གོང་འཕེལ་དང་དེ་ལས་གྲོང་གསེབ་ལྟ་བཤལ་ཟེར་མི་གི་འདི་ཁྱད་པར་ཡོད་ཟེར་ཞུ་ནི་ལགས། གཅིག་འབད་བ་ཅིན་rural tourism, rural development ཟེར། ད་ང་བཅས་ཀྱི་སྤྱིར་བཏང་གི་ཨ་ནི་སྦེ་བལྟཝ་ད་ལུ་ད་རུང་གྲོང་གསེབ་ གོང་འཕེལ་ཟེརཝ་ད་ལུ་ད་རུང་གྲོང་གསེབ་ཀྱི་ལྟ་བཤལ་མེན་ན་ཟེར་ཨ་ནི་སྦེ་འགྱོ་ནི་གི་ཉེན་ཁ་འདུག་ལགས། ཏེ་ད་དུས་ཅི་གི་གཙོ་རིམ་གྱི་དམིགས་དོན་ངོ་མ་འདི་གྲོང་གསེབ་གོང་འཕེལ་མས། ལྟ་བཤལ་གྱི་ཁ་ཐུག་ལས་སྦེ་གྲོང་གསེབ་གོང་འཕེལ་ནང་ལུ་ག་དེ་སྦེ་བཅའ་མར་ཁེ་ཕན་ཡོད་པས་ན་ཟེར། ཏེ་འདི་འབད་དགོ་མི་གི་རྒྱུ་མཚན་ངོ་མ་འདི་ར་ང་ར་གིས་ཨ་ནི་སྦེ་མཇལཝ་ད་ལུ་ཏེ་ང་བཅས་ར་གི་འཛམ་གླིང་ནང་ལུ་སྤྱིར་བཏང་གི་ཨ་ནི་སྦེ་བལྟཝ་ད་ལུ་ཏེ་ལྟ་བཤལ་གྱི་འདི་ལྟ་བཤལ་ལས་བརྟེན་ཏེ་སྦེ་ང་བཅས་ར་གི་ཁེ་ཕན་འདི་ཚུ་ཨིན་རུང་འདྲ། ཏེ་འོང་འབབ་ཨིན་རུང་འདྲ། ག་ཅི་གི་ཐོག་ལས་ཨིན་རུང་འདྲ། འདི་མང་ཤོས་ཅིག་ང་བཅས་ར་གི་ཕར་གྲོང་གསེབ་ནང་མ་འགྱོ་བར་སྦེ་ང་བཅས་ར་གི་ཁྲོམ་ཁ་ད་ཅི་ནཱ་ཁྱོད་ར་གིས་སློབ་དཔོན་བསོད་ནམས་ཀྱིས་གསུངས་དོ་བཟུམ་སྦེ་ཁྲོམ་ཁ་ནང་ལྟེ་བ་ནང་ལས་ཕར་འདི་ནང་ལུ་མངམ་སྦེ་འགྱོ་དོ་བཟུམ་ཅིག་སྦེ་དེ་སྦེ་ཚོར་སྣང་དེ་སྦེ་བྱུང་སྟེ་མས་པ། ཨ་ནི་འབདཝ་ད་ལུ་ད་རུང་འཛམ་གླིང་གི་ང་བཅས་ར་གི་ལྟ་བཤལ་གྱི་ལྟེ་བ་གིས་ཡང་ཏེ་དུས་ཅི་གི་ཉིནམ་གྱི་བརྩི་སྲུང་གི་འདི་དམིགས་དོན་འདི་གཙོ་རིམ་འདི་ཡང་ཏེ་གྲོང་གསེབ་ལྟ་བཤལ་དང་གྲོང་གསེབ་ཀྱི་གོང་འཕེལ་ཟེར་མི་འདི་བཞག་དགོ་མི་ཁུངས་ཨ་ནི་ཨིན་མས་ཞུ་ནི་ལགས། ད་ཨ་ནི་འབདཝ་ད་ང་བཅས་ར་གི་རྒྱལ་ཁབ་ནང་འབད་རུང་ར་འདི་མ་འདེམ་ཅིག་མེད་ཟེར་མནོཝ་མས་ལགས། ང་བཅས་ར་ནཱ་རྒྱལ་ཁབ་ནང་འབད་རུང་ར་ད་ཅི་ནཱ་སློབ་དཔོན་བསོད་ནམས་ཀྱིས་ཞུ་དོ་བཟུམ་སྦེ་ཏེ་རྩ་བ་ར་ད་ལྟོ་ཚུན་ཚོད་འབད་བ་ཅིན་ང་བཅས་ཀྱི་ལྟ་བཤལ་འདི་འབྲུག་རྒྱལ་ཁབ་ནང་ལུ་ཏེ་དར་ཁྱབ་སྦོམ་སྦེ་འགྱོ་མི་འདི་ང་བཅས་ར་རྫོང་ཁག་ལྔ་དང་གཅིག་མས། འདི་ག་ར་གིས་མཁྱེན། ཏེ་ད་ཨ་ནི་འབདཝ་ད་རྫོང་ཁག་15་དང་གཅིག་ནང་ལུ་ད་ལྟོ་ང་བཅས་ལྟ་བཤལ་གནམ་མེད་ས་མེད་མ་འགྱོ་བས། ད་སྤྱིར་བཏང་གི་ང་བཅས་ཀྱི་རྒྱལ་ཁབ་ནང་བལྟཝ་ད་ལུ་ད་ང་བཅས་ཀྱི་ཨིན་ནི་འདི་འབྲུག་འཛམ་གླིང་སོ་སོ་དང་གཅིག་ཁར་ཏེ་དཔེ་སྦེ་བཞག་པ་ཅིན་འདི་ང་བཅས་ཀྱི་རྒྱལ་ཁབ་ར་ང་བཅས་གྲོང་གསེབ་བཟུམ་ཅིག་སྦེ་མས། དེ་འབདཝ་ད་ང་བཅས་ར་གི་ང་བཅས་ར་རྒྱལ་ཁབ་ནང་བལྟ་བའི་སྒང་ལས་ཏེ་དེ་ལས་གྲོང་གསེབ་དང་ང་བཅས་ར་ཁྲོམ་འདི་མ་པ་ཁྱད་པར་སྦོམ་སྦེ་ར་ཆགས་ཏེ་ཡོད། ཏེ་ཨ་ནི་འབདཝ་ད་ལུ་ང་བཅས་ཀྱི་རྒྱལ་ཁབ་ནང་ལུ་ཡང་ཏེ་མ་པ་རུང་གཞུང་ཞབས་ལས་ར་ཏེ་འདི་ཐུགས་ཀྱི་དགོངས་གཞི་དེ་སྦེ་ཨིན། ལྟ་བཤལ་གྱི་ནང་ལས་ཕན་པ་འདི་ཚུ་ཏེ་ང་བཅས་ར་གི་ནཱ་ཁྲོམ་ཁ་ལུ་རྐྱངམ་ཅིག་སྦེ་མེན་པར་གྲོང་གསེབ་དང་ང་བཅས་ར་གཡུས་སྒོ་ང་བཅས་རྒྱལ་ཁབ་མཐའ་དབུས་མེད་པར་སྦེ་ག་ར་ལུ་འདྲན་འདྲ་སྦེ་ཁྱབ་ཚུགས་པ་ཅིན་ཏེ་དམིགས་ཡུལ་ངོ་མ་ཅིག་ར་འདི་ཨིན། ཏེ་ཨ་ནི་འབདཝ་ད་ལུ་དུས་ཅི་གི་འཛམ་གླིང་གི་ལྟ་བཤལ་གྱི་ཉིནམ་གྱི་གཙོ་རིམ་གྱི་དམིགས་དོན་འདི་ཡང་ཏེ་ད་གནམ་མེད་ས་མེད་ང་བཅས་རའི་རྒྱལ་ཁབ་ལུ་འདི་འབྲེལ་བ་སྦོམ་སྦེ་ར་འདུག་ཟེར་ང་རའི་ཁ་ཐུག་ལས་དེམ་ཅིག་ཞུ་ནི་ལགས། ལགས་སོ། ད་བཀའ་དྲིན་ཆེ་ལགས། ད་འབྲུག་ཟ་ཁང་མཐུན་ཚོགས་ཀྱི་ཏེ་ནཱ་ལུ་ད་ཁྲི་འཛིན་ལུ་ཞུ་དགོ་ནི་མས་ལགས། ད་ཅི་ང་གོང་ལུ་ངོ་སྤྲོད་ནང་ལུ་ཞུ་དོ་བཟུམ་སྦེ་ར་ཨིན་ལགས། ད་ནཱ་བུ་གིས་འདི་ནམ་འབད་རུང་ཉོགས་བཤད་འདི་ལགས། མཐུན་ཚོགས་འདི་ནང་ལུ་ཐོ་བཀོད་འབད་མི་གི་ཟ་ཁང་དང་འདི་ནང་གི་ལས་ལཱ་འབད་མི་ཚུ་ལུ་ར་གཙོ་བོ་བཏོན་ཏེ་གིས་སྦེ་འབདཝ་ད་ལུ་གྲོང་གསེབ་ཚུ་ནང་ལུ་འདི་ཏེ་འདི་ནང་ལུ་རྒྱབ་སྐྱོར་ཕུལ་ཏེ་གོང་འཕེལ་བཏང་ནི་ཡར་དྲག་བཏང་ནི་ཟེར་མི་གི་ཏེ་ང་བཅས་ཀྱི་ལོ་རྒྱུས་ད་ལྟོ་བར་ན་ཐད་རི་བ་རི་མ་གོ་ལགས། ད་ཨ་ནི་འབདཝ་ད་ད་རེས་ཀྱི་དམིགས་གཏད་དང་འཁྲིལ་མཇལ་དོན་དང་འཁྲིལ་འབདཝ་ད་ལུ་ཏེ་ག་དེ་སྦེ་རྒྱབ་སྐྱོར་ཕུལ་ཚུགས་ག་ཟེར་མི་ཅིག་ལགས། ལགས། དང་པ་ར་འབྲུག་རྒྱང་བསྒྲགས་ལས་འཛིན་གྱི་ཐོག་ལས་སྦེ་ཏེ་དངོས་མཐོང་གི་ལས་རིམ་གཟིགས་བཞུགས་མི་གི་འབྲུག་མི་ཆེ་འབྲིང་ཆུང་གསུམ་ག་ར་ལུ་ཏེ་ལྷག་པར་དུ་ལྟ་བཤལ་གྱི་ལས་སྡེ་ནང་ལུ་ཕྱག་ལཱ་གནང་མི་ག་ར་ལུ་ཏེ་ལྟ་བཤལ་གྱི་ཉིནམ་འདི་ལུ་ཏེ་བཀྲ་ཤིས་བདེ་ལེགས་ཡོད་ཟེར་ཞུ་ནི་ལགས། ད་ཐད་ཀར་དུ་གི་ལན་སྦེ་ཞུ་བ་ཅིན་མ་གཞི་གི་ཏེ་ང་བཅས་ཀྱི་ད་རེས་རྒྱལ་ཁབ་ནང་ལུ་ཏེ་ལྟ་བཤལ་ལས་འབྲེལ་བ་ཡོད་པའི་གི་ཏེ་གྲོང་གསེབ་ཀྱི་ནང་ལས་ཕར་ལུ་ཏེ་ད་ཟ་ཁང་དང་ཉལ་ཁང་ལ་སོགས་པ་འདི་ཚུ་ཏེ་ལེ་ཤ་ཅིག་ར་གཞི་བཙུགས་འབད་དེ་ཡོད་ཟེར་ཞུ་ནི་ལགས། ཏེ་སྔོན་མ་འབད་དེ་གིས་འབད་རུང་འདྲ་ད་རེས་འབད་དེ་གིས་འབད་རུང་ཏེ་ང་བཅས་ཀྱི་རྒྱལ་ཁབ་ནང་ལུ་ཏེ་ལྟ་བཤལ་དང་འབྲེལ་བ་ཡོད་པའི་གི་ཏེ་ད་ཨིང་སྐད་ནང་འབད་བ་ཅིན་ང་བཅས་ར་ཕཱརམ་ཧའུསི་ཏེ་འདི་དང་འདྲཝ་སྦེ་ང་བཅས་ར་ཧོམ་སི་ཊེ་ཨ་ནི་བཟུམ་མའི་གི་ཏེ་ཟ་ཁང་དང་ཉལ་ཁང་ལེ་ཤ་ཅིག་ར་ཏེ་གཞི་བཙུགས་འབད་དེ་ཡོད། འདི་ཚུ་ཡང་ཏེ་ང་བཅས་ལྟ་བཤལ་ཚོགས་སྡེ་གི་ཧོངས་ལས་ཏེ་རྒྱབ་སྐྱོར་འབད་དེ་གིས་སྦེ་ད་ད་ལྟོ་ཚུན་ཚོད་ཀྱི་བར་ན་ལུ་ཏེ་ཁོང་གིས་སྤུས་ཚད་འདི་ཚུ་ག་དེ་སྦེ་ཕུལ་དོ་ག། ཏེ་ཕྱི་ལས་འོང་མི་གི་མགྱོནམ་འདི་ཚུ་ཏེ་ཁོང་གི་ཁྱིམ་ནང་ལུ་བཞུགས་སྦེ་འབདཝ་ད་ལུ་འདི་ནང་ལུ་སྤུས་ཚད་དང་གཙང་སྦྲ་འདི་ཚུ་ག་དེ་སྦེ་བསྟན་ཏེ་ཡོད་ག། ལྷག་པར་དུ་བཞེས་སྒོ་འདི་ཚུ་གི་ཧམ་པ་ལས་འབད་དེ་གིས་འབད་རུང་ག་དེ་སྦེ་དྲང་དོ་ག། འདི་ཚུ་ག་ར་ཏེ་དབྱེ་རིམ་བཟོ་སྟེ་གིས་སྦེ་ཏེ་རྩོམ་སྒྲིག་སྟེ་གིས་སྦེ་ཏེ་འདི་ཚུ་ག་ར་ང་བཅས་ཀྱིས་ཏེ་ད་ལྟོ་བར་ན་ཡང་ལག་ལེན་འཐབ་སྟེ་ཡོད། ཏེ་ནཱ་ལས་ཕར་འབད་དེ་གིས་འབད་རུང་ཏེ་འདི་དེ་སྦེ་ར་ལག་ལེན་འཐབ་སྟེ་ར་སྡོད་འོང་ཟེར་ཞུ་ནི་ལགས། ཏེ་ད་ཟ་ཁང་དང་ཉལ་ཁང་རྐྱངམ་ཅིག་མེན་མས་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ད་གྲོང་གསེབ་ཟེར་ག་ལས་ང་བཅས་ཀྱི་ལྟ་བཤལ་གྱིས་ཏེ་གྲོང་གསེབ་ལུ་འབྲུག་རྒྱལ་ཁབ་ནང་ལུ་འདི་ཏེ་ད་ག་དེམ་ཅིག་ཕན་ཐོགས་ཡི་ག་འདི་ཏེ་ད་ལྟོ་ང་བཅས་ག་ར་གིས་ཏེ་གཟིགས་ས་ཨིན་དང་ཏེ་མཁྱེན་ས་ར་ཨིན་ཟེར་ཞུ་ནི་ལགས། ཏེ་ཅིག་དཔྱེ་སྦེ་ཞུ་བ་ཅིན་ང་བཅས་ཀྱི་ད་ཕར་སྤ་རོ་བཟུམ་ཅིག་གི་ཏེ་རྫོང་ཁག་ནང་ལུ་ཆ་བཞག་པ་ཅིན་ད་སྤ་རོ་སྟག་ཚང་ཁ་ལུ་ང་བཅས་ཀྱི་ཏེ་ད་འདི་ནང་ལུ་རྟ་གི་སྐྱེལ་འདྲེན་འབད་མི་གི་མི་སེར་པ་ག་ར་ཏེ་སོ་ནམ་ལས་བརྟེན་ཏེ་གིས་སྦེ་བཞུགས་མི་གི་མི་སེར་ཙང་ཙང་ཨིན་ལགས་སྔོན་མ། ད་ད་རེས་ལྟ་བཤལ་གྱི་གྱངས་ཁ་འདི་ལོ་གཅིག་བ་ལོ་གཅིག་མངམ་སྦེ་འགྱོ་བའི་སྒང་ལས་ཏེ་ཁོང་ར་གི་ཏེ་རོགས་བུང་དང་བསྟུན་ཏེ་གིས་སྦེ་ཁོང་ར་གི་ལྕོགས་གྲུབ་དང་བསྟུན་ཏེ་གིས་སྦེ་ཏེ་རྟ་འདི་ཚུ་ཡང་དུམ་གྲ་རེ་འདི་ལུ་ཏེ་རྒྱབ་སྐྱོར་གྱི་ཐོག་ལས་སྦེ་ཏེ་མགྱོནམ་འདི་ཚུ་སྐྱེལ་འདྲེན་འབད་ལ་སོགས་པ། ཏེ་འདི་ནང་ཏེ་གཉིས་ལས་ཁྱིམ་འདི་ཚུ་ནང་ལས་ཕར་ལུ་འབད་དེ་གིས་འབད་རུང་ང་བཅས་ར་དང་ཕུ་གི་ལམ་ལུགས་དང་འཁྲིལ་ཏེ་གིས་སྦེ་ཏེ་རྡོ་ཚོགས་འདི་ཚུ་བཟོ་ནི་གི་རྡོ་ཚོགས་འདི་ཚུ་བཟོ་སྟེ་གིས་སྦེ་ཏེ་ཚོང་འབྲེལ་འདི་ཚུ་ཡང་དེ་སྦེ་འཐབ་སྟེ་གིས་སྦེ་འབདཝ་ད་ལུ་ད་ལྟ་བཤལ་ལས་བརྟེན་ཏེ་གིས་སྦེ་འདི་ཏེ་གྲོང་གསེབ་ལུ་ང་བཅས་ར་ཟ་ཁང་དང་ཉལ་ཁང་རྐྱངམ་ཅིག་ནང་མེན་པར་སྤྱིར་བཏང་ཏེ་ག་ཏེ་ཏེ་ཕན་ཐོགས་སྦེ་ར་ཏེ་འགྱོ་ཚུགསཔ་ཅིག་ཟེར། ཏེ་འདི་ནཱ་ད་ལྟོ་རྐྱངམ་ཅིག་མེན་པར་ང་བཅས་ར་སྔོན་མ་འཆར་གཞི་འདི་བརྩམ་པའི་སྒང་ལས་ར་ལགས། སྔོན་མ་ང་བཅས་ར་དུས་སྔོན་གོང་ལས་ར་ཏེ་ང་བཅས་ར་མི་དབང་འབྲུག་རྒྱལ་བཞི་པ་མཆོག་གིས་ཏེ་ང་བཅས་ཀྱི་སྲིད་བྱུས་འདི་བརྩམ་པའི་སྐབས་སུ་ལུ་ར་ག་ཅི་གི་ཐད་ཁར་ལས་འབད་རུང་ལྟ་བཤལ་འདི་འབྲུག་རྒྱལ་ཁབ་ནང་གི་ཏེ་ནོརབུ་ཅིག་མ་འོངས་པ་ནང་ལུ་འདི་ཨིནམ་ལས་བརྟེན་ཏེ་གིས་སྦེ་ང་བཅས་ཀྱི་ཏེ་བྱུང་ཚུན་ ཆེ་བ་ཟེར་ཏེ་གྱངས་ཁ་ཉུང་བ་ཟེར་high value low volume ཟེར་མི་གི་ཏེ་དམིགས་པ་འདི་བསྐྱེད་དེ་གིས་སྦེ་ཏེ་ད་ལྟོ་འབད་དེ་གིས་འབད་རུང་ང་བཅས་འདི་ལུ་ར་གཙོ་བཏོན་ཏེ་ཡོད། ནཱ་ལས་ཕར་འབད་དེ་གིས་འབད་རུང་གྲོང་གསེབ་ཟེར་ནི་མེད་ཁྲོམ་ཟེར་ནི་མེད། ང་བཅས་གཙོ་བོ་འདི་འདི་གུ་ར་བཏོན་ཏེ་གིས་སྦེ་ར་ཏེ་ཕྱག་ལཱ་འདི་དེ་སྦེ་ར་ཏེ་འབད་ནི་གི་ནེམ་ཡོད་ཟེར་ཞུ་ནི་ལགས་བསམ་པ། ལགས་སོ་བཀའ་དྲིན་ཆེ་ལགས། ད་འབྲུག་ལག་བཟོ་ཚོགས་པ་ལུ་ཞུ་དགོ་ནི་མས་ལགས། ད་ང་བཅས་ཀྱིས་ཧེ་མ་ཏེ་ལྟ་བཤལ་དང་འབྲེལ་བའི་གི་དོན་ཚན་གྱི་ཐོག་ལུ་འབདཝ་ད་ལུ་ཏེ་དངོས་མཐོང་གི་རྩོད་བསྡུར་དང་འབྲེལ་བསྡུར་ལས་རིམ་མང་ཤོས་ཅིག་ནང་ལུ་ཡང་ཏེ་ཞུ་དང་ཞུ་བཞིན་དུ་ཡོད། འདི་ནང་ལུ་ཡང་ཏེ་ལག་བཟོ་ཚོགས་པ་ནང་ལུ་སྟབས་མ་བདེཝ་འདི་སྦོམ་སྦེ་ར་འདུག་ལགས། ཨིན་དེ་གིས་ར་འབད་རུང་ད་ད་རེས་ཀྱི་བརྗོད་དོན་དང་འཁྲིལ་ཏེ་གིས་སྦེ་ལགས། ལྟ་བཤལ་ལས་བརྟེན་ཏེ་གིས་སྦེ་གྲོང་གསེབ་གོང་འཕེལ་བཏང་ནི་ཟེར་བའི་གི་བརྗོད་དོན་འདི་འབད་བ་ཅིན་ང་བཅས་ར་གི་གྲོང་གསེབ་ཚུ་ནང་ལས་ཕར་ལག་བཟོ་དང་འབྲེལ་བའི་གི་ཁྱད་རིག་དང་རིག་རྩལ་མཐུན་རྐྱེན་འདི་ཚུ་ག་དེ་སྦེ་ཡོད་དེ་ར་འབད་རུང་མཐའ་མཇུག་ཁར་ག་ར་ཏེ་སྒྲུབ་སྟེ་གིས་སྦེ་བསྡུ་སྟེ་གིས་སྦེ་རྒྱལ་ས་ལྟེ་བ་ལུ་བཞག་ད་པ་ཅིན་ལྟ་བཤལ་གྱིས་ཕར་འགྱོ་ནི་མི་བདེན་ལགས། དེ་གིས་འབད་བ་ཅིན་དེ་གིས་ཕན་མི་ཐོགས། ད་དེ་ཨ་ནི་འབདཝ་ད་ལུ་དེ་བཟུམ་ལག་བཟོ་གི་འདི་ཚུ་ཏེ་རང་སོ་སོའི་རྫོང་ཁག་དང་རྒེད་འོག་ཚུ་ནང་ར་བཞག་སྟེ་གིས་སྦེ་རྒྱལ་ས་ལྟེ་བ་ལུ་ཏེ་འཆམ་འཆམ་ཅིག་ཏེ་རོགས་ཚོང་ཁང་རེ་རེ་གཉིས་བཞག་ད་པ་ཅིན་མི་བཏུབ་མིན་འདུག། དེ་ག་དེ་སྦེ་ཐུགས་བཞེད་གནང་དོ་ལགས་ད། ལགས་སོ་ལགས། དང་པ་ར་ད་རེས་འཛམ་གླིང་ལྟ་བཤལ་གྱི་ཉིནམ་འདི་ལུ་ད་འབྲུག་ལྟ་བཤལ་ཚོགས་སྡེ་དང་དེ་ནང་འབྲུག་རྒྱང་བསྒྲགས་ལས་འཛིན་གཉིས་ལུ་དེ་བཟུམ་གྱི་འགོ་འདྲེན་འཐབ་གནང་མི་འདི་ལུ་ཏེ་ག་ཅི་ཅིག་བཀའ་དྲིན་ཆེ་ཟེར་ཞུ་ནི། ད་ཁག་ཆེ་ཤོས་ཅིག་ར་ད་རེས་ཀྱི་བརྗོད་དོན་འདི་ཏེ་ལྟ་བཤལ་དང་ཏེ་གྲོང་གསེབ་གོང་འཕེལ་ཟེར་མི་འདི་གནམ་མེད་ས་མེད་བརྗོད་དོན་ང་བཅས་ཁག་ཆེ་བཟང་བོའི་གི་བརྗོད་དོན་ཅིག་ཨིན་པས་ཟེར་ཞུ་ནི་ཨིན་ལགས། ད་དཔྱེ་སྦེ་ཞུ་འདྲཝ་ཅིག་འབད་བ་ཅིན་རྒྱལ་ཁབ་གཞན་ལུ་ཡང་ག་དེ་སྦེ་འདུག་ཟེར་བ་ཅིན་གཙོ་བོ་ལྟ་བཤལ་ལུ་དམིགས་པ་བསྐྱེད་དེ་གིས་སྦེ་གྲོང་གསེབ་འདི་གོང་འཕེལ་འདི་བཏངམ་འདྲཝ་ཅིག་འབད་བ་ཅིན་ཏེ་སྟབས་བདེ་ཧིང་འདི་ག་ཅི་གུ་ཐོན་ཏེ་འདུག་ཟེར་བ་ཅིན་ཏེ་གྲོང་གསེབ་ཀྱི་གོང་འཕེལ་གྱི་གནས་རིམ་དང་གནས་ཚད་འདི་ཚུ་ཏེ་གཞན་དང་མ་འདྲཝ་སྦེ་འགྱོ་ཚུགས་པའི་གི་ཁྱད་པར་བྱུང་བའི་གི་ཏེ་དཔེ་ཡང་འདུག་ཟེར་ཞུ་ནི་ཨིན་ལགས། འདི་གཙོ་རིམ་འདི་གུ་བཟུམ་ད་ལུ་ཏེ་ང་བཅས་གྲོང་གསེབ་ལས་ཕར་ཏེ་ལཱ་འབད་མི་གཙོ་བོ་འདི་ཏེ་ང་བཅས་གཅིག་སོ་ནམ་པ་དང་དེ་ལས་གཅིག་ལག་བཟོ་ཨིན་ཟེར་ཞུ་ནི་ཨིན་ལགས། ཏེ་ལག་བཟོ་འདི་ལུ་ཏེ་ཁེ་ཕན་སྦོམ་ཤོས་ཅིག་ཏེ་ག་དེ་སྦེ་འབྱུང་ནི་མས་ཟེར་བ་ཅིན་ཏེ་ང་བཅས་ཀྱིས་ད་ལྟོ་ནཱ་ལས་གསུང་དོ་བཟུམ་སྦེ་ཏེ་ལག་བཟོ་འདི་ཚུ་ཏེ་མར་ལས་ཕར་ལས་ཚུར་ནཱ་ལྷོད་མ་ཚུགསཔ་གི་གཅིག། གཉིས་པ་ཟེརཝ་ད་གྲོང་གསེབ་ལུ་སྡོད་མི་མི་ཆ་ཁྱབ་ཏེ་ལྟ་བཤལ་གྱི་ཚོང་སྡེ་ནང་ལུ་ཏེ་ག་དེ་སྦེ་འགྱོཝ་ཨིན་ན་ཁ་གསལ་གོ་བ་ཁ་གསལ་མེད་པའི་གི་དཀའ་ངལ་གཅིག། ཏེ་འདི་གིས་ཡང་མ་དོ་བར་ཏེ་ང་བཅས་ཀྱིས་སྔོན་མ་གི་བཟོ་སྐྲུན་འབད་ཞིནམ་ལས་ད་ལྟོ་ཚུན་ཚོད་ཀྱི་ཚོང་འབྲེལ་གྱི་འོས་འབབ་དང་བསྟུན་པའི་གི་བཟོ་སྐྲུན་འབད་ནི་ཚུ་ཏེ་མ་འབད་བར་ལུས་ཏེ་ཡོད་ཟེར་ཞུ་ནི་ཨིན་ལགས། ད་ལྟ་བཤལ་ལས་བརྟེན་ཏེ་གིས་སྦེ་གྲོང་གསེབ་གོང་འཕེལ་བཏང་ནི་ཟེརཝ་ད་ལུ་ཏེ་ང་བཅས་ཀྱི་གནས་ཚད་འདི་ཚུ་ཡང་ཡར་རྒྱས་བཏང་ནི་གི་གོ་སྐབས་སྦོམ་ཅིག་དེ་ལས་བརྟེན་ཏེ་འབྱུང་སྲིད་དེ་ཨིན་མས་ཟེར་ཅིག་ཏེ་གོ་སྐབས་འདི་མཇལཝ་མས་ཟེར་ཞུ་ནི་ཨིན་ལགས། གཉིས་པ་འདི་དེ་གིས་མ་དོ་བར་ཏེ་ད་རེས་ནངས་པ་ང་བཅས་ཀྱི་ལག་བཟོ་འདི་གནམ་མེད་ས་མེད་གོང་ཚད་གཞན་དང་མ་འདྲཝ་སྦེ་སྦོམ་ཡོད་པའི་གི་ཏེ་གནམ་མེད་ས་མེད་ཀྱི་ཏེ་ཉོགས་བཤད་བཀོད་དེ་བཀོད་བཞིན་དུ་ཡོད། འདི་ལུ་ཡང་ང་བཅས་ཀྱི་ཁེ་ཕན་འབྱུང་སྲིད་ཟེར་ཞུ་ནི་ཨིན་ལགས། རང་གི་གཡུས་ཁ་ལུ་བཟོ་གཡུས་ཁ་ལུ་བཙོང་ནི་གི་གོ་སྐབས་ཐོབ་འདྲཝ་ཅིག་འབད་བ་ཅིན་ཏེ་སྟབས་བདེ་ཟེར་ཞུ་ནི་ཨིན་ལགས། དང་པ། གཉིས་པ་ཟེརཝ་ད་ལུ་གཡུས་ཁ་ལུ་བཙོང་མ་ཚུགས་ཏེ་ར་འབད་རུང་ར་ཏེ་ད་ལྟ་བཤལ་གྱི་ལེགས་ཤོམ་སྦེ་འགྱོ་སའི་གི་ས་གོ་ཚུ་ནང་ལུ་ང་བཅས་ར་གིས་གཅིག་གིས་གཅིག་ལུ་ཏེ་སཔ་ལའི་ཅེན་འདི་ལེགས་ཤོམ་སྦེ་བཟོ་འདྲཝ་ཅིག་འབད་བ་ཅིན་ཏེ་འདི་གིས་ཡང་ཏེ་ཁེ་ཕན་འོང་ནི་ཨིན་པས། ཏེ་ད་ལྟོ་གི་བརྗོད་དོན་འདི་ཏེ་ང་བཅས་སྤྱིར་བཏང་ང་བཅས་སོ་ནམ་གྱི་ལཱ་འབད་མི་དང་དེ་ལས་ལག་བཟོ་གི་ལཱ་འབད་དེ་གྲོང་གསེབ་གཡུས་ཁ་ལུ་ཕར་སྡོད་མི་གི་དོན་ལུ་འདི་གནམ་མེད་ས་མེད་ཁྱད་པར་འབྱུང་ནི་གི་ཏེ་བརྗོད་དོན་ཅིག་ཨིན་པས། འདི་ལུ་གནམ་མེད་ས་མེད་ཡིད་ཆེས་ཡོད་ཟེར་ཞུ་ནི་ཨིན་ལགས། ལགས་སོ། བཀའ་དྲིན་ཆེ་ལགས། ཏེ་རྒྱབ་སྐྱོར་སྦོམ་སྦེ་ར་ཡོད་པའི་གི་ཏེ་འདི་ནང་ལུ་ཏེ་བསམ་འཆར་དང་ཐུགས་འཆར་ལེ་ཤ་ཅིག་ར་ཞུ་གནང་སྟེ། ལགས་སོ། ད་ཏེ་རྒྱལ་སྡེ་གི་ལྟ་བཤལ་ཚོང་སྡེ་ལག་ལེན་འཐབ་མི་ཚོགས་པ་གི་ཁྲི་འཛིན་སྐུ་ཞབས་རྡོ་ཆེན་ལུ་ད་ཞུ་འདྲཝ་ཅིག་འབད་བ་ཅིན་ད་དྲང་སྟེ་ར་ཞུ་དགོ་ལགས། གཞུང་གི་ཁ་ཐུག་ལས་སྲིད་བྱུས་དང་བཀའ་ཁྲིམས་ག་དེ་སྦེ་བརྩམ་རུང་བརྩམ། འབྲུག་ལྟ་བཤལ་ཚོགས་སྡེ་གི་ཁ་ཐུག་ལས་ག་དེ་སྦེ་བཀའ་རྒྱ་གནང་རུང་གནང་། མཐའ་མཇུག་ཁར་འབདཝ་ད་ལུ་ཏེ་ལྟ་བཤལ་གྱི་ཚོང་སྡེ་ཏེ་ཕར་ཚུར་ལུ་རག་ལསཔ་ལས་བརྟེན་ཏེ་གིས་མང་ཤོས་ཅིག་གིས་ར་ད་མང་ཤོས་ཅིག་རྒྱལ་ས་ཐིམ་ཕུག་སྤ་རོ་དང་ཉེ་འདབས་ཀྱི་རྫོང་ཁག་ནང་ལུ་ལུས་དགོ་མི་འདི་ད་འདྲ་མཉམ་གོང་འཕེལ་མ་འགྱོ་མི་འདི་ག་ཅི་སྨོ་ཟེར་བ་ཅིན་ཚོང་ལས་འཐབ་མི་འདི་ཚུ་གིས་ཏེ་འདི་ནང་ལུ་ཟད་འགྲོ་གི་ཉམས་ཚོད་ཨིན་ན་སྐྱེལ་འདྲེན་གྱི་ཉམས་ཚོད་ཨིན་ན་གཞན་མི་གི་ག་ཅི་ལས་རྒྱུ་རྐྱེན་ལས་བརྟེན་ཏེ་མང་ཤོས་ཅིག་ཉེ་འདབས་ནང་ལུ་གཙོ་བཏོན་ཏེ་གིས་འབདཝ་ད་ལུ་ད་བཟུམ་ནང་ལྷོདཔ་འདི་ཏེ་མ་པ་ར་རྐྱེན་སོ་ཅིག་འབདཝ་ལས་བརྟེན་ཏེ་གིས་སྦེ་ཏེ་འདི་གིས་ཏེ་གནམ་མེད་ས་མེད་ཕན་ཐོགས་མ་བྱུང་ཟེར་མི་འདི་འདི་ལྟ་བུ་ནང་པ་ར་དེ་སྦེ་ཐོན་དོ་ལགས། ད་ད་རེས་བརྗོད་དོན་དང་འཁྲིལ་ཏེ་གིས་འབད་བ་ཅིན་ད་ལས་ཕར་འབད་བ་ཅིན་ག་དེ་སྦེ་མཛད་ནི་གི་ཏེ་འཆར་གཞི་ཡོད་ག་ཟེར་མི་ཅིག། བཀའ་དྲིན་ཆེ། ངེའི་མཉམ་རོགས་འདི་ཚུ་མཉམ་གཅིག་ཁར་སྦེ་འཛོམས་ཞིནམ་ད་རེས་འཛམ་གླིང་ལྟ་བཤལ་གྱི་ཉིནམ་ནང་ལུ་ག་ར་ལུ་བཀྲ་ཤིས་བདེ་ལེགས་ཟེར་ཞུ་གེ། ནཱ་གིས་གསུང་མི་འདི་བདེན་ལགས། དེ་འབདཝ་ད་ལུ་སླབ་ནི་འདི་འཇམ་མས། འབད་ནི་འདི་ཨ་ཙི་ཙི་ལཱ་ཁག་འདུག་ལགས། ཏེ་གདོང་ལེན་ཅེ་ལེནཇེས་ལེ་ཤ་ཡོད་ལགས། ཏེ་ང་བཅས་ཀྱི་ཁོངས་གཏོགས་ལས་འབད་བ་ཅིན་མ་པ་གྲོང་གསེབ་ནང་ལུ་ལྟ་བཤལ་གྱི་ལས་རིམ་ཡོད་པ་ཅིན་འདི་ལེགས་ཤོམ་ཨིན་ལགས། ག་ཅི་སྨོ་ཟེར་བ་ཅིན་ཨ་རྟག་ར་འབད་མི་བ་འདི་མ་འདྲཝ་ཅིག་འབད་ཚུགས་ནི་མས་པ་ལགས། ལྟ་བཤལ་གྱི་ད་ཨ་ནི་ཚིག་འདི་ར་འདུག་པས་ལགས། ང་བཅས་སྒེར་གྱི་ཁོངས་གཏོགས་ལས་འབད་རུང་ར། གཉིས་པ་ཟེརཝ་ད་ལུ་ལཱ་གཡོག་གོ་སྐབས་བྱིན་ཚུགས་པས་ལགས། ཕར་མི་སྡེ་དང་གྲོང་གསེབ་ཀྱི་མི་སེར་འདི་ཚུ་ལུ། དེ་ལས་ཁོང་ལུ་འོང་འབབ་ཀྱི་འདི་ཁ་སྟོང་ཡང་བསྐྱེད་ཚུགས་པས་ལགས། ཏེ་ལྟ་བཤལ་གྱི་ཁེ་ཕན་འདི་ཚུ་ཡང་བཀྲམ་སྤེལ་འབད་ཚུགས་པས་ལགས། ཏེ་དམིགས་ཡུལ་འདི་ང་བཅས་སྒེར་འབད་རུང་ར་ཨ་ནི་མནོ་བསམ་ཡོད་པས་ལགས། ངོ་མ་འདི་ར་གསརཔ་ལྟ་བཤལ་གྱི་རིགས་གསརཔ་ཏེ་དེ་ལས་ག་ཅི་ལོ་ལགས་འབད་ཐངས་བཅའ་ཐངས་མ་འདྲཝ་ཡོད་པ་ལགས། ཨ་ནི་འདི་ཚུ་གསརཔ་ལེ་ཤ་ཐོན་ཚུགས་ནི་མས། ཨ་ནི་འབདཝ་ད་ང་བཅས་ཚོང་འབྲེལ་ལེགས་ཤོམ་འགྱོ་ཚུགས་ནི་མས་པ་ལགས། ལགས། མི་མངམ་འབག་ཚུགས་ནི་མས་ལགས། དེ་འབདཝ་ད་ལུ་གདོང་ལེན་ལེ་ཤ་འདུག་ལགས། གཅིག་འདི་ངོ་མ་འདི་ར་ཨེག་སེསི་མས་ལགས། ལྷོད་ལམ་འདི་ལྷོད་མི་ཚུགས་པས་ལགས། དེ་ལས་འཆར་གཞི་བརྩམ་ད་ལུ་འགོ་འདྲེན་འཐབ་ད་ལུ་ཀོ་ཨོར་ཌི་ནེ་ཤཱན་འབདཝ་ད་ལུ་ཨ་ནི་ཨ་ཙི་ཙི་ང་བཅས་ལུ་སྐྱོན་ར་སྐྱོན་མས་ལགས། ང་བཅས་ནང་ལུ་གཅིག་གིས་གཅིག་ལུ་བློ་སླབ་སྟེ་འགོ་འདྲེན་གཅིག་ཁར་འཐབ་ནི་གི་གཞུང་དང་སྒེར་གཅིག་ཁར་སྡོད་སྦེ་བློ་སླབ་ནི་གི། ད་ལྟ་བཤལ་ཟེར་སྒང་ལས་མང་ཤོས་ར་སྒེར་གྱི་ཕྱག་ལཱ་ཨིན་ལགས། གཞུང་ཟེར་མི་འདི་ཏེ་རུང་ཡར་ལས་ཁྲིམས་བཟོ་ད་ནི་བད་ཕྱི་གླིངཔ་འཁྱིད་འོང་ནི་གི་དོན་ལས་ག་ཏེ་འཁྱིད་འགྱོ་ནི་ནང་ལུ་པེ་ཀེཇ་འདི་ཚུ་བཟོ་ནི་ག་ར་སྒེར་གྱི་ལཱ་ཨིན་ལགས། ཏེ་ཨ་ནི་འབདཝ་ད་ལུ་སྒེར་གྱིས་མངམ་ཤེས་པ་ལགས། ག་ཅི་འདི་འགྱོ་བཏུབ་ག། ག་ཅི་ཚོང་འབྲེལ་འདི་འབད་བཏུབ་ག། ག་འདི་ལེགས་ཤོམ་འོང་ག། ཏེ་ཨ་ནི་ལོ་རྒྱུས་འདི་ལེགས་ཤོམ་སླབ་སྦེ་འགོ་འདྲེན་འཐབ་སྦེ་འབད་སོང་པ་ཅིན་ཨ་ནི་ལེགས་ཤོམ་འགྱོ་འོང་ཟེར་མནོཝ་མས་ལགས། ཏེ་གཉིས་པ་དོ་རུང་ཅིག་འདི་ཨ་ནི་འདུག་ལགས། ཆོག་ཐམ་འདི་འཕྲལ་སྐབས་ཆོག་ལོ་འཕྲལ་སྐབས་མི་ཆོག་ལོ་ཟེར་བའི་སྒང་ལས་བརྟན་ཏོག་ཏོ་མེདཔ་ད་ལུ་ཚོང་འབྲེལ་འབད་མི་ཚུགས་པས་ལགས་ང་བཅས། ཏེ་ཨ་ནི་འདི་ཡང་ཁག་ཆེ། ཏེ་ཨ་ནི་འདི་ཚུ་གིས་གནོདཔ་མེན་ན་ཟེར་མནོ་ཡི་ལགས། ལགས། དེ་ལས་བརྟན་ཏོག་ཏོ་ཅིག་དགོ་པས་ལགས། ཨ་རྟག་ར་ཏེ་གྲོང་གསེབ་ཟེར་སྒང་ལས་འཕྲལ་སྐབས་འདི་ཁོང་ལཱ་འབད་འོང་མས། ལྟ་བཤལ་གྱི་ཞབས་ཏོག་ཞུ་འོང་མས། འཕྲལ་སྐབས་ཁོང་ཕར་འགྱོ་ཡི་ལོ་ཚུར་འགྱོ་ཡི་ལོ་ཞིང་གི་ལཱ་འབད་ཡི་ལོ་ཟེར་བརྟན་ཏོག་ཏོ་མིན་འདུག་ལགས། ཏེ་ཨ་ནི་རི་ལ་ཡེ་བི་ལི་ཊི་ཀོན་སིསི་ཊེན་སི་ཅིག་ཡང་དགོ་པས། ཏེ་ལྟ་བཤལ་རྒྱ་སྐྱེད་དང་ཚོང་འབྲེལ་འབད་ནི་གི་ཤུགས་རྐྱེན་ང་བཅས་གྲོང་གསེབ་ཀྱི་ཐོན་ཁུངས་དང་ཕ་གི་ཁག་ཆེ་ཤོས་ག་ཅི་ར་ཡོད་ག། བཙོང་ནི་ག་ཅི་ཡོད་ག། བལྟ་ནི་གསརཔ་ག་ཅི་ཡོད་ག། ཨ་ནི་འདི་ཚུ་ཚོང་འབྲེལ་འབད་ནི་འདི་ཡང་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ཨིན། ལགས། ཏེ་ཨ་ནི་འདི་ཚུ་མེད་ནི་འདི་གིས་ང་བཅས་སྒེར་འདི་ཚུ་གིས་ལེགས་ཤོམ་སྦེ་ཚོང་འབྲེལ་འབད་མ་ཚུགས་པས་ན་ཟེར་མནོཝ་མས་ལགས། དེ་འབདཝ་ད་ད་རེས་ནངས་པའི་ནད་ཡམས་ཀྱིས་ང་བཅས་ད་ལྟོ་ལྟ་བཤལ་མེད་པར་སྡོདཔ་ད་ལུ་ཨ་ནི་འདི་གོ་སྐབས་ཐོབ་མས་ལགས། ཨ་ནི་འགོ་འདྲེན་འཐབ་ནི་གི་གོ་སྐབས་ཐོབ་མས་ལགས། ལགས། ལྟ་བཤལ་གྱི་རིགས་མ་འདྲཝ་ལེ་ཤ་བཟོ་ནི་གི་ཚོང་འབྲེལ་འབད་ནི་གི་དེ་ནང་ན་གི་ང་བཅས་ཀྱི་ཁྲིམས་ལུགས་འདི་ཚུ་བསྒྱུར་བཅོས་འབད་དགོ་པ་ཅིན་ཆོག་ཐམ་དང་ལས་འགོ་བཟུང་སྟེ་ག་ར་ད་ལྟོ་གི་གོ་སྐབས་ལེ་ཤ་འདུག་ཟེར་མནོཝ་མས་ལགས། ལགས། ལགས་བཀའ་དྲིན་ཆེ་ལགས། ད་ད་ལྟོ་ནང་ལུ་ད་མཇུག་ར་ལགས། ད་ད་རེས་བཅུད་ག་དེ་སྦེ་བཏོན་ཚུགས་ག་མ་ཤེས་ལགས། ད་ང་བཅས་ར་ནཱ་གསུང་མི་བཅར་མི་འདི་ཏེ་གེམ་འདི་མང་ཤོས་ཅིག་འབདཝ་ད་ད་འབྲུག་ཏེ་ལྟ་བཤལ་ལམ་སྟོན་ཚོགས་པ་གི་ཏེ་ཁྲི་འཛིན་ལུ་ཅིག་ཞུ་དགོ་ནི་མས་ལགས། ད་ཅི་ཏེ་ནཱ་ཡང་འགོ་དང་པ་ཏེ་ཕྱག་ལཱ་འདི་ར་ཏེ་ག་ར་ཏེ་ལམ་སྟོན་པ་ལས་འགོ་བཙུགས་ཏེ་གི་སྦེ་ཏེ་ད་རེས་ཁྲི་འཛིན་ཅིག་སྦེ་ཕྱག་ཞུ་འབདཝ་ད་ལུ་ལགས། ད་ད་རེས་ཀྱི་ཏེ་བརྗོད་དོན་དང་འཁྲིལ་ཏེ་གི་སྦེ་ལགས། ལྟ་བཤལ་ལས་བརྟེན་ཏེ་གི་སྦེ་གྲོང་གསེབ་གོང་འཕེལ་བཏང་སྟེ་ཟེརཝ་ད་ལུ་ད་ལམ་སྟོན་པ་ཚུ་གི་ཁ་ཐུག་ལས་འབདཝ་ད་ལུ་འདི་ལུ་ངོས་ལེན་ཡང་ན་ད་ཁོ་ར་གི་ཁ་ཐུག་ལས་ད་ལྟོ་གི་བར་ན་གི་ང་བཅས་ཀྱི་ལྟ་བཤལ་གྱི་གནས་སྟངས་འདི་བལྟ་སྟེ་འབདཝ་ད་ལུ་གྲོང་གསེབ་ཚུ་ནང་ལུ་ག་དེ་སྦེ་ར་ཏེ་རྒྱབ་སྐྱོར་ཚུ་ད་ལྟ་བཤལ་ཚོང་སྡེ་འབད་རུང་འདྲ་ད་འབྲུག་ལྟ་བཤལ་ཚོགས་སྡེ་གིས་འབད་རུང་འདྲ་དེ་ཚུ་རྒྱབ་སྐྱོར་ཚུ་གནང་སྟེ་གི་སྦེ་ག་དེ་སྦེ་ར་ཏེ་མཐུན་རྐྱེན་འབད་རུང་འདྲ་ཞབས་ཏོག་འབད་རུང་ཕུལ་ཚུགས་ཏེ་འདུག་ག། ལམ་སྟོན་པ་ཚུ་གི་ཁ་ཐུག་ལས་འདི་གི་ཉམས་མྱོང་ཅིག་ལགས། བཀའ་དྲིན་ཆེ་ལགས། ད་ང་བཅས་ལམ་སྟོན་པ་ཧོངས་ཏོ་ལས་བལྟ་བ་ཅིན་ལགས། ད་ནི་གྲོང་གསེབ་གོང་འཕེལ་བཏང་ནི་གི་དོན་ལས་འདི་ལགས། ད་ཐད་རི་བ་རི་སྦེ་བལྟ་བ་ཅིན་ད་ང་བཅས་ལོ་46དེ་ཅིག་ཡར་སོང་ནུག་ལགས། ད་ང་བཅས་ནཱ་ད་ལྟ་བཤལ་པ་ཚུ་ནཱ་འོང་ནི་ལགས། ད་ཨ་ནི་སྦེ་བལྟ་བ་ཅིན་ང་བཅས་ཀྱིས་ཐད་རི་བ་རི་སྦེ་ད་བལྟ་བ་ཅིན་ད་མི་ལུ་ཐད་རི་བ་རི་སྦེ་ངེས་ཏིག་སྦེ་མི་ལུ་ཨ་ནི་ད་མི་ཡོད་ས་མེད་ས་ལུ་ཕན་ཐོགས་མི་འདི་མིན་འདུག་ལགས། ད་ང་བཅས་ཀྱིས་ཨ་ནི་སླབ་ཨིན་ལགས། ད་དཔེར་ན་འབད་བ་ཅིན་ཨའི་ཊི་ནེ་རི་ཉིནམ་ནཱ་འབྲུག་ལུ་ཉིནམ་ལྔ་སྡོད་པ་ཅིན་མང་ཤོས་ཀྱི་ནང་ལུ་ར་ཉིནམ་གཅིག་ཡང་ད་གཡུས་ཁར་འགྱོ་སྦེ་ཨ་ནི་གཡུས་ནང་ལུ་ད་ག་དེ་སྦེ་འབད་ནི་ན་ག་ཅི་འབད་དགོཔ་ཨིན་ན་ཨ་ནི་གཡུས་ཀྱི་མི་ཁྱིམ་ནང་ལུ་ཡང་ད་ཨ་ནི་གཡུས་ཁ་ལུ་མི་ལུ་ག་དེ་སྦེ་ཕན་མི་ན་ཨ་ནི་ག་དེ་སྦེ་ཁོང་ལུ་ག་དེམ་ཅིག་ད་ང་བཅས་དངུལ་ཕོགས་སྤྲོད་དགོཔ་ཨིན་ན་ཨ་ནི་ཚུ་མ་པ་ར་མིན་འདུག་ལགས། ད་ཨ་ནི་ཚུ་ང་བཅས་བཟོ་དགོཔ་འདུག་ལགས། ད་ང་གིས་སྔོན་མ་ཡང་ཞུ་ཡི་དོ་རུང་ཞུ་དོ་ལགས། ད་ག་ཨ་ནི་འདི་ད་ང་བཅས་ཀྱིས་ག་དེམ་ཅིག་སྦེ་ལེགས་ཤོམ་སྦེ་ད་ང་བཅས་ཀྱིས་ཨ་ནི་སྦེ་ལཱ་ལེགས་ཤོམ་སྦེ་མ་འབད་བ་ཅིན་ཉིནམ་གཅིག་གི་ཚེ་ད་གཞན་རྒྱལ་ཁབ་ལས་ཕར་འདུག་ལགས། ཨ་ནི་དཔེར་ན་འབད་བ་ཅིན་ནེ་པཱལ་ལུ་ན་ཧིང་ཞིང་ཐོན་ལགས། ད་གཡུས་ཅིག་ནང་ལུ་འགྱོ་བའི་སྒང་ལས་ད་ཕར་གཡུས་ཁ་གི་མི་ཚུ་གིས་ཕྱི་གླིངཔ་རྡོ་གིས་བརྡུངས་ཏེ་ཨ་ནི་བཏང་མས་ལགས། ལགས། གཡུས་ཁར་མ་ཤོག་ཟེར། ད་ཨ་ནི་བཟུམ་སྦེ་ད་ང་བཅས་ནཱ་ཡང་འགྱོ་ནི་གི་ཨ་ནི་གོ་སྐབས་འདུག་ལགས། ད་ང་བཅས་གཅིག་གིས་ད་ང་བཅས་ནཱ་འགྱོ་མི་འདི་ལྟ་བཤལ་ལམ་སྟོན་པ་ཚུ་གིས་མི་ཕར་གྱི་མི་ངོ་ཤེས་ཡང་མ་གྲོང་གསེབ་ནང་སྡོད་མི་མི་ངོ་ཤེས་ཡང་མ་འབད་ནི་དེ་གིས་གཡུས་ཁ་ལས་འགྱོ་རོགས་ཀྱི་ཁྱིམ་ནང་འཛུལ་ཨ་ནི་འབད་རུང་ང་བཅས་ལུ་ད་ འཇམ་ཏོང་ཏོ་སྦེ་གཟིགས་བཅུག་མི་འདི་ད་མཐུན་ལམ་གྱི་ཤོག་ཁར་མེན་པ་ལགས། ད་ང་བཅས་ཀྱི་ཚོང་གི་ཐོག་ཁར་སྦེ་ཁོང་ལུ་ཁེ་ཕན་གྱི་ཐོག་ཁར་སྦེ་འདི་ད་ལྟོ་གནམ་མེད་ས་མེད་ཤུགས་སྦེ་མིན་འདུག་ཟེར་ཞུ་ནི་ལགས། ད་ཨ་ནི་འདི་ང་བཅས་ཀྱིས་ད་ག་དེ་སྦེ་ད་ང་བཅས་གྲོང་གསེབ་ཀྱི་མི་ཚུ་ག་དེ་སྦེ་ང་བཅས་ཀྱིས་ད་ཨ་ནི་ལྟ་བཤལ་གྱི་ད་ཨ་ནི་ད་ཚོང་ནང་ལུ་ག་དེ་སྦེ་ཁོང་ཡང་གཅིག་ཁར་སྦེ་འབག་ནི་ན་ག་དེ་སྦེ་བཟོ་ཨ་ནི་ག་དེ་སྦེ་ཁོང་ཡང་ག་དེ་སྦེ་ཕན་ཐོགས་པས་ན་ཁོང་གིས་ག་ཅི་སྦེ་ད་ལྟ་བཤལ་པ་ཚུ་གཡུས་ཁ་ལས་ཕར་ད་ཨ་ནི་གཡུས་ཁ་ལས་ཕར་འོང་བཅུག་སྦེ་ད་འོང་བཅུག་སྟེ་ཨ་ནི་མེན་མས་པ་ལགས། ག་ཧི་གི་ཐོག་ཁ་ལུ་སྨོ་ལགས། ང་བཅས་ཀྱིས་ད་ཨ་ནི་ང་བཅས་ཀྱིས་ཨར་ཊི་ཕི་ཤལ་ལི་མེན་པར་ང་བཅས་ཀྱིས་ཇེ་ནུ་ཝིན་ལི་ད་ཐད་རི་བ་རི་ར་ང་བཅས་ཀྱིས་ད་ཕྱི་གི་མི་འོངམ་ད་ལུ་ང་བཅས་ཀྱིས་སེམས་གཏིང་ལས་ར་དགའ་སྟེ་སྦེ་ང་བཅས་ཀྱིས་སྨོ་ལགས་ཁོང་ད་མགྱོནམ་སྦེ་ཁྱིམ་ནང་ལུ་འབོ་དོ་བཟུམ་སྦེ་ཨ་ནི་བཟུམ་དགོ་ནི་མས་ལགས། ཨ་ནི་ད་ལྟོ་ང་བཅས་ཀྱིས་ད་ཨ་ནི་སྦེ་བལྟ་དོ་ཕྱི་གླིངཔ་མང་ཤོས་ཀྱིས་ར་ཨ་ནི་འདུག་ལགས། སྤྲོ་བ་འདི་མེདཔ་མེན་མས་ལགས། ལགས། གཡུས་ཁ་ལས་འགྱོ་སྦེ་ད་གྲོང་གསེབ་ལུ་མི་ལུ་ཕན་ཐོགས་ནི་གི་ལཱ་འབད་ནི་ཡར་མར་འབད་དེ་ད་ང་བཅས་ད་ཨ་ནི་ང་བཅས་ཨ་ནི་ལམ་སྟོན་པ་གི་ཤོག་ཁར་འབད་དེ་ཡང་རོགས་ལ་ལུ་གཡུས་ཁ་ལས་ཕར་ཨ་ནི་ད་ལྷ་ཁང་ཚུ་བཅའ་ཤོག་རྐྱབ། སི་ཀུལ་ནང་ལས་ཕར་ད་སློབ་གྲྭ་ལས་ཕར་ད་ང་བཅས་ཀྱིས་ད་ཨ་ནི་ཊི་བི་རེ་བྱིན་ཡར་མར་སྦེ་བཅའ་ཤོག་བཀབ་ཨ་ནི་ཡོད་ལགས་ཇག་སི་ལགས། ལགས། ད་ཨ་ནི་འབད་ནི་ཕན་བདེ་འདི་མ་པ་སྦོམ་སྦེ་ཐོབ་སྟེ་དེ་འབདཝ་ད་ང་བཅས་ཀྱིས་ད་ཨ་ནི་ལས་མངམ་ཁོང་ལུ་ཨ་ནི་ད་ཐོབ་དགོཔ་བཟུམ་ཅིག་མཐོངམ་མས་ལགས་ང་བཅས་ཀྱིས། ལགས། ད་ཅི་ད་ཐུགས་ནང་ལྟ་བཤལ་ཚོང་སྡེ་གི་ཏེ་ཚོགས་པ་ལུ་ཏེ་འཕྲོ་མཐུད་ཅིག་ཞུ་གེ་ལགས། ད་ང་ལུ་ད་ང་ར་གི་རང་རྐྱང་གི་ཚོར་སྣང་དང་བསམ་འཆར་ཅིག་ཨིན་ལགས། ཏེ་ད་མ་པ་ཡོངས་ཁྱབ་མདོ་ཆེན་ལས་ཞུ་འོང་། ཏེ་གཞན་མི་སྤྱིར་བཏང་གི་མི་སེར་ཚུ་གིས་དེ་སྦེ་ར་ཞུ་ཡི་མས་ལགས། ཏེ་ང་བཅས་རའི་འབྲུག་རྒྱལ་ཁབ་འདི་ནང་ལུ་ཏེ་འདི་བཟུམ་གྱི་ནད་ཡམས་ད་འདི་ནང་ལུ་སྟབས་མ་བདེཝ་ཐོན་འོང་མི་སྒང་ལས་ད་འབྲུག་ལྟ་བཤལ་ཚོགས་སྡེ་མེདཔ་བཟུམ་སྦེ་ད་འབྲུག་ལྟ་བཤལ་གྱི་ཚོང་སྡེ་འཐབ་མི་ཡང་མེདཔ་བཟུམ་སྦེ་ཏེ་ག་ར་ཕྱི་གི་མི་ལས་བརྟེན་ཏེ་རྐྱངམ་ཅིག་འབྲུག་ལྟ་བཤལ་ཚོགས་པ་དང་ད་ཚོང་སྡེ་ཟེར་མི་འདི་དགོཔ་བཟུམ་སྦེ། དེ་མེན་ཏེ་ཡིག་ཚང་ཡང་མ་དགོཔ་བཟུམ་སྦེ་གི། ཨ་ནི་འབདཝ་ད་ལུ་ཧེ་མ་ལས་སྲིད་བྱུས་བརྩམ་ནི་འཆར་གཞི་བརྩམ་ནི་ནང་འཁོད་ཀྱི་ལྟ་བཤལ་གོང་འཕེལ་བཏང་ནི་འདི་ཚུ་འདི་ད་དུམ་གྲ་ཅིག་ཐུགས་ཁར་ར་ད་ཚོར་སྣང་མ་བྱུངམ་བཟུམ་ཅིག་སྦེ་ད་ག་དེ་སྦེ་ཚོར་དོ་ཕྲང་སྟེ་ར་ཞུ་དགོ་ལགས། ལགས་བཀའ་དྲིན་ཆེ། ཏེ་ནཱ་གིས་ཕྲང་སྟེ་ར་ཞུ་བ་ཅིན་ང་གིས་ཕྲང་སྟེ་ར་ཞུ་གེ་ལགས། ད་ཅི་ང་ལྡོག་ལན་ཟེར་མི་འདི་ཨ་ནི་ལགས། ལགས། ད་ལྟ་བཤལ་འགོ་བཙུགས་ཏེ་ཡུདཔ་ཅིག་ལོ་50ལང་མས་ལགས། དེ་འབདཝ་ད་ལུ་ནང་ན་གི་སྲིད་བྱུས་འདི་ལེགས་ཤོམ་སྦེ་བཟོ་ནི་ལགས། ལྟ་བཤལ་ཟེར་མི་འདི་ང་བཅས་ཁྱིམ་ནང་ལུ་མགྱོནམ་འབོ་དོ་བཟུམ་སྦེ་ཨིན་ལགས། མགྱོནམ་འདི་ལྟོ་བཟའ་ནི་དང་ཇ་འཐུང་ནི་གི་དོན་ལས་འབོཝ་ལགས། ཏེ་ཅ་ཆས་འདི་ཚུ་ཧེ་མ་ལས་ར་ཀྲིག་ཀྲི་སྦེ་མ་བཞག་པ་ཅིན་ག་ཅི་སྦེ་མགྱོནམ་འབོ་དགོཔ་ན། ཅོག་ར་གཅིགཔ་སྦེ་ང་བཅས་ཀྱི་ལྟ་བཤལ་ནང་ན་ལུ་སྲིད་བྱུས་ས་གོ་གསརཔ་འབད་ནི་བཅའ་ནི་གི་གསརཔ་ལྟ་བཤལ་གྱི་ལགས། ལྟ་བཤལ་པ་གིས་བཟོ་ནི་གི་ཧོད་ལམ་འདི་ཚུ་ཨེག་སེསི་འདི་ཚུ་ལགས། ངོ་མ་འདི་ར་ཨ་ནི་ལགས། ཏེ་ང་བཅས་ཀྱི་ཧོངས་ལས་འབད་རུང་ར་ས་གོ་གསརཔ་འདི་ཚུ་ནང་ལས་ཕར་འཁྱིད་འགྱོ་གེ་མནོཝ་མས་ལགས། ལྟ་བཤལ་པ་འདི་ཚུ། ཏེ་ཨ་རྟག་ར་སྤ་རོ་ཐིམ་ཕུག་སྤུ་ན་ཁ་རྐྱངམ་ཅིག་བཙོང་འདི་ནང་ལགས། ཏེ་ང་བཅས་ཀྱིས་སོ་སོ་འདི་ཚུ་ནང་ལས་བཙོང་གེ་མནོཝ་མས་ལགས། དེ་འབདཝ་ད་ལུ་ཨ་ནི་བཟོ་ནི་གི་དོན་ལས་ང་ད་ང་འཆར་གཞི་འདི་ཨ་ནཱ་བརྩམ་དགོ་པས་ཟེར་མནོཝ་མས་ལགས། ཧེ་མ་ར་རང་གི་ཁྱིམ་འདི་ལེགས་ཤོམ་སྦེ་བཟོ་བ་ཅིན་དེ་ལས་མགྱོནམ་འདི་ག་ཅི་བཟུམ་སྦེ་ང་བཅས་ཀྱིས་འཁྱིད་འོང་ཚུགས་ནི་མས་ལགས། ལགས། ད་ཡོངས་ཁྱབ་མདོ་ཆེན་ལུ་ལགས། ཏེ་རོགས་མ་པ་ཏེ་རོགས་ལྟ་བཤལ་གྱི་ཚོང་སྡེ་འཐབ་མི་ཚུ་ཁ་ཐུག་ལས་ཏེ་ཡང་ཆ་འདི་ལྟ་བུ་ན་བུ་ཞུ་ད་ར་ད་མཉམ་འབྲེལ་འདི་ལུ་ཡང་འཛོལ་བ་འདུག་ཟེར་ཀོ་ཨོར་ཌི་ནེ་ཤཱན་འདི་མ་པ་ར་མིན་འདུག་ཟེར། ཅིག་ཏེ་འདི་ནང་ལུ་འཆར་གཞི་ལས་རིམ་ཅིག་པྲོ་ཌག་ཟེར་མེན་པ་ལགས། ཐོན་སྐྱེད་ལགས་ལྟ་བཤལ་འོང་ཅི་ནི་འདི་ནང་ལུ་སྟབས་མ་བདེ་ཟེར། ད་ལྟོ་ད་རེས་ཀྱི་ཐད་ཀར་དུ་མཇལ་ཏེ་ད་ཅི་འདི་ང་ཞུ་འབད་བ་ཅིན་ད་ཅི་ཡོངས་ཁྱབ་མདོ་ཆེན་ཁ་ཐུག་ལས་ད་ལྟ་བཤལ་ལས་བརྟེན་ཏེ་གི་གྲོང་གསེབ་གོང་འཕེལ་འདི་ཏེ་འབྲུག་རྒྱལ་ཁབ་ཀྱི་དོན་ལུ་འདི་གནམ་མེད་ས་མེད་འབྲེལ་བ་འདུག་ཟེར། ད་ང་ར་གི་རང་རྐྱང་གི་བསམ་འཆར་འབད་བ་ཅིན་འདི་ལོ་ད་10་གི་ཧེ་མ་ལས་ར་ད་འབྲུག་རྒྱལ་ཁབ་ད་ལྟ་བཤལ་ཚོགས་སྡེ་ཁ་ཐུག་ལས་ད་ལག་ལེན་འཐབ་སྟེ་གི་སྦེ་ད་རེས་འབདཝ་ད་ཁོང་གིས་ལག་ལེན་འཐབ་འབད་བ་ཅིན་བྱ་ཅིག་ཅིག་མ་འགྱོ་ག་ཟེར་དེ་གི་ཚོར་སྣང་ཅིག་བྱུང་ཡི་ཟེར་ཞུ་ནི་ལགས། ཅིག་ལྟ་བུ་ན་བུ་འབྲུག་ལྟ་བཤལ་ཚོགས་སྡེ་ལུ་ལམ་སྟོན་དང་སྐད་ཆ་བཀའ་ཁྲམ་འདི་ཚུ་ར་བཟོ་སྟེ་གི་སྦེ་ཞུ་ནི། དེ་ལས་ཡུན་བརྟན་གོང་འཕེལ་གྱི་འཐུས་ཏེ་ཌོ་ལར་60དེ་ར་ལེན་ཏེ་ནི་གི་ཕྱག་ལཱ་ཅིག་འབད་བ་ཅིན་ཡིག་ཚང་ཅིག་དགོཔ་འདུག་ག་ཟེར། ཨ་ནི་ནི་ད་ད་རེས་ཀྱི་ད་ཡུན་བརྟན་གོང་འཕེལ་གྱི་ནང་ལུ་འབད་བ་ཅིན་ད་གྲོང་གསེབ་གོང་འཕེལ་འབད་བ་ཅིན་འདི་ཚུ་གསལ་ཏོག་ཏོ་བཟོ་དགོ་ནི་མས་པ་ཨ་ནི་ཅིག་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ཏེ་ད་ལྟོ་མ་པ་ནཱ་བསོད་ནམས་རྡོ་རྗེ་དང་དེ་ལས་དགའ་རབ་དེ་ལས་སློབ་དཔོན་ཁྱོད་ར་གིས་གསུངམ་ཨིན་མས། ད་ད་ལྟོ་གི་ཐད་ཀར་དུ་ཁྱོད་ར་གི་དྲི་བ་འདི་འབད་བ་ཅིན་ད་ལྟ་བཤལ་ཚོགས་སྡེ་གི་ཁ་ཐུག་ལས་ད་གནམ་མེད་ས་མེད་ཅིག་ཕྱག་ལཱ་མཛད་དགོ་མི་འདི་ཚུ་མ་མཛདཔ་བཟུམ་ཅིག་སྦེ། ཏེ་རྩ་བ་ར་ང་བཅས་ཀྱི་ཁ་ཐུག་ལས་ཏེ་ད་གཞུང་གི་ཊེགསི་འདི་ར་ལེན། ཨེསི་ཌི་ཨེཕ་དང་བི་ཛ་ཕི་འདི་ཚུ་ལེན་སྦེ་གཞན་ག་ནི་ཡང་མ་འབད་གི་ལོ་རྒྱུས་བཟུམ་སྦེ་འདི་མས། མ་པ་སྤྱིར་བཏང་གི་ཨ་ནེ་སྦེ་བལྟ་བ་ཅིན་དེ་སྦེ་འོང་ག་མི་ཤེས། དེ་འབདཝ་ད་འདི་མ་པ་ལས་ར་ང་ར་ཁ་ཐུག་ལས་འབད་འདི་མ་པ་ལས་ར་མི་བདེན་ཟེར་ཞུ་ནི། ག་ཅི་སྨོ་ཟེར་བ་ཅིན་ད་ད་ཅི་བསོད་ནམས་རྡོ་རྗེ་གིས་ཞུ་མི་གི་འདི་གདོང་ལེན་འདི་ཚུ་འདི་ད་རིས་ང་བཅས་གྲོང་གསེབ་གོང་འཕེལ་གྱི་གདོང་ལེན་རྐྱངམ་ཅིག་མེན་པར་འདི་སྤྱིར་བཏང་གི་མས། འདི་སྤྱིར་བཏང་གི་ང་བཅས་ཀྱི་སྟབས་མ་བདེཝ་འདི་ཚུ་ཡོད་ཟེར་ཞུ་ནི་ཨིན། ད་ཨ་ནི་འབདཝ་ད་ལུ་ དཔེ་འབད་བ་ཅིན་ཨེག་སེ་སི་བི་ལི་ཊི་མས། ཨེག་སེ་སི་བི་ལི་ཊི་འདི་མ་པ་ཨིན་ནི་འདི་ང་བཅས་ར་གི་ལྟ་བཤལ་གྱི་དོན་ལུ་ཡང་ཁག་ཆེ། དེ་འབདཝ་ད་ཨེག་སེ་སི་བི་ལི་ཊི་འདི་གདོང་ལེན་འདི་ཊུ་རི་ཛམ་གྱི་དོན་ལུ་རྐྱངམ་ཅིག་མེན། འདི་ང་བཅས་ཀྱི་ག་ཅི་གི་དོན་ལུ་ཡང་ང་བཅས་ར་གི་ངོ་མ་ར་གདོང་ལེན་འདི་ད་ཨེག་སེ་སི་བི་ལི་ཊི་སྐོར་ལུ་སླབ་དགོ་པ་ཅིན་ང་བཅས་ར་གི་གྲོང་གསེབ་ནང་སྡོད་མི་མི་འདི་ཚུ་ལུ་ཁོང་ལུ་སྟབས་མ་བདེཝ་ལྟ་བཤལ་ལུ་བ་འདི། ད་གྲོང་གསེབ་ཀྱི་མི་འདི་ཚུ་ང་བཅས་ཀྱི་ནཱ་ཁྲོམ་ཁ་ལུ་འབག་ནི་གྲོང་གསེབ་ཀྱི་མི་འདི་ཚུ་གི་སོ་ནམ་གྱི་ཚོང་འབྲེལ་འདི་ཚུ་འབད་ནི་འདི་ཚུ་ལུ་ཨེག་སེ་སི་བི་ལི་ཊི་མེད། ཁོང་ལུ་ཐོ་སྦོམ་སྦེ་ཕོག་སྟེ་ཡོད། ད་ཨ་ནི་འབདཝ་ད་ལུ་སྤྱིར་བཏང་གི་གདོང་ལེན་མེན་པར་ང་བཅས་ར་རྒྱལ་ཁབ་ཀྱི་གོང་འཕེལ་གྱི་གནས་ཡུན་དང་འཁྲིལ་ཞིནམ་ལས་སྦེ་ཏེ་འདི་ཐབས་མེད་པར་དེ་སྦེ་ཡར་སོང་འདུག་ཟེར་ཞུ་ནི་ཨིན། ད་ཨ་ནི་འབདཝ་ད་ལུ་ད་ལྟ་བཤལ་ཚོགས་སྡེ་གིས་འདི་མ་འབད་ལོ་ཟེར་མི་འདི་ད་མ་པ་ལས་ར་མི་བདེན་ཟེར་ཞུ་ནི་རུང་ཁོ་ལྟ་བཤལ་ཚོགས་སྡེ་གིས་ད་ལྟོ་ཚུན་ཚོད་ད་ཊུ་རི་ཛམ་འདི་ད་འགོ་བཙུགས་ཏེ་ད་ཡོདཔ་ཅིག་ལོ་ངོ་50་ཡང་འགྱོཝ་མས། ཏེ་ད་ལྟོ་ཚུན་ཚོད་ཊུ་རི་ཛམ་འདི་གོང་འཕེལ་འགྱོ་མི་འདི་ང་འབད་བ་ཅིན་ཏེ་རུང་ལྟ་བཤལ་གཞུང་གི་ཡིག་ཚང་ལྟ་བཤལ་ཚོགས་སྡེ་གི་དེ་ལས་བརྟེན་ཏེ་སྦེ་ར་ཨིན་ཟེར་མནོཝ་མས་ལགས། ད་སྒེར་སྡེ་གི་ཁ་ཐུག་ལས་འདི་ནང་ལུ་ད་ལྟོ་ཚུན་ཚོད་ག་དེ་སྦེ་ཕྱག་ཞུ་ཡི་ཟེར་ཁོང་གི་ཁ་ཐུག་ལས་ཕྱག་མ་བཏུབ་བཏུབ་སྦེ་ར་ཞུ་ཡི། དེ་འབདཝ་ད་ལུ་ང་ར་གིས་བལྟ་བ་ཅིན་མ་པ་སྟབས་མ་བདེཝ་ཀོ་ཌི་ནེ་ཤཱན་དང་ཨ་ནི་ཚུ་འདི་ད་ཞུ་དོ་བཟུམ་སྦེ་ད་ལྟ་བཤལ་ནང་རྐྱངམ་ཅིག་མེན་པར་སྤྱིར་བཏང་གི་ང་བཅས་ཀྱི་གཞུང་གིས་ག་ཅི་ནང་འབད་རུང་ར་ད་ལྟོ་ཀོ་ཌི་ནེ་ཤཱན་རེསི་པོན་སི་བི་ལི་ཊི་ཀོམ་པ་ལེན་སི་ཟེར་ལོ་ཟེར་མི་ཚུ་ག་ར་ཡོད་ལགས། འདི་ད་ལྟ་བཤལ་ནང་རྐྱངམ་ཅིག་མེན། འདི་སྤྱིར་བཏང་གི་ང་བཅས་ར་གི་ཨེ་ཀོརོསི་དི་བོརཌ་ང་བཅས་ར་གི་མི་ནིསི་ཊི་ག་ར་ཨིན་རུང་ལས་སྡེ་ག་ཅི་ཨིན་རུང་ཁོང་ར་གི་སྒེར་སྡེ་ནང་ཨིན་རུང་སྒེར་སྡེ་ནང་ལས་སྟབས་མ་བདེཝ་སྦོམ་ཡོད་ལགས། ཁོང་ར་ནང་དུ་གི་བར་ན་ལས་སྟབས་མ་བདེཝ་སྦོམ་སྦེ་ར་ཡོད། ད་སྤྱིར་བཏང་གི་ཡོད་ལགས། ཨ་ནི་ནང་ལུ་འདི་ང་བཅས་ག་ར་གིས་འདི་ནང་ལུ་གཅིག་ཁར་སྦེ་ར་འདི་ལཱ་སྦོམ་སྦེ་ར་འབད་དགོཔ་ཡོད་པས་ལགས། འདི་ང་བཅས་ར་གི་གསེར་ཁྲི་ཁ་ཐུག་ལས་ཡང་ལས་ཡང་གསུངས་ཏེ་ཡོད། ག་ར་གིས་འདི་ནང་ལུ་རྩ་འགེངས་ཏེ་སྦེ་འབད་དགོཔ་ཕྱག་ཞུ་དགོཔ་འདི་ཁག་ཆེ་ཟེར་མནོཝ་མས་ལགས། ད་ཨ་ནི་ད་རེས་ཀྱི་ད་ང་བཅས་ར་གི་འཛམ་གླིང་གི་ད་རེས་ཀྱི་གནད་དོན་འདི་ལགས་རུ་རལ་ཌི་ཝེ་ལོབ་མེནཊ་འདི་ང་འབད་བ་ཅིན་འདི་ནང་ལུ་ད་ག་ང་བཅས་ཀྱི་དུམ་གྲ་ཅིག་ང་ར་བསྡུ་རུབ་ཞུ་བ་ཅིན་ལགས། གཙོ་བོ་ར་ང་བཅས་ཀྱི་རུ་རལ་ཊུ་རི་ཛམ་འདི་ཡོད་ཟེར་ཞུ་ནི་ཨིན། ད་ལྟོ་ང་བཅས་འབྲུག་རྒྱལ་ཁབ་ནང་ལུ་ལྟ་བཤལ་པ་ག་དེམ་ཅིག་འོང་རུང་ར་ཁྲོམ་ནང་ལུ་འདི་ག་ནི་མེད་པ་ཏེ། ག་ར་རུ་རལ་ཊུ་རི་ཛམ་ཨིན། ཊེ་ཀིང་འགྱོ་མི་ཀལ་ཅར་འགྱོ་མི་ག་ཏེ་འགྱོ་མི་འདི་ག་ར་ཕར་གྲོང་གསེབ་ནང་ར་འབདཝ་ད་རྩ་བ་ར་ཕར་ཁོང་ལུ་ཁེ་ཕན་འདི་ཐད་རི་བ་རི་སྦེ་ཐོབ་ཅི་ག་མ་ཐོབ་ག་ཟེར་ཨ་ནི་མེད་ཟེར་ཞུ་ནི་ཨིན། ཌའི་རེཀཊ་སྦེ་མེད་པ་ཏེ། ཏེ་མ་པ་ཊེག་སེ་ཤཱན་གྱི་ཐོག་ལས་སྦེ་ཨེསི་ཌི་ཨེཕ་འདི་ཊུ་རིསི་རེ་རེ་ནང་ལས་ཨེསི་ཌི་ཨེཕ་རེ་ལེན་མི་གཞུང་གིས་འབག་མི་འདི་ཁྲལ་སྦེ་བསྡུ་མི་འདི་གཅིག་ཁར་ཁོང་གིས་ཁྲལ་འབག་མི་ཁྲལ་ལས་སྦེ་གཞུང་ནང་གཞུང་ལས་སྦེ་དོ་རུང་གོང་འཕེལ་གྱི་ལས་རིམ་བཀྲམ་སྟེ་སྦེ་འདི་གི་ཁེ་ཕན་འདི་ཐོབ་སྟེ་ཡོད་པ། དེ་འབདཝ་ད་ཕར་གྲོང་གསེབ་ནང་སྡོད་མི་མི་སེར་འདི་ཚུ་གིས་ཐད་ཀར་དུ་ཁོང་གིས་ཁེ་ཕན་ཐོབ་ཅི་ག་ཟེར་བ་ཅིན་འདི་སྤྱིར་བཏང་གི་ང་བཅས་འབྲུག་རྒྱལ་ཁབ་ནང་རྐྱངམ་ཅིག་མེན་པས། ད་ཅི་ཞུ་དོ་བཟུམ་སྦེ་ང་བཅས་ར་འཛམ་གླིང་ནང་ལུ་ར་ཨ་ནི་འབད་ནི་གི་འཛམ་གླིང་ལྟ་བཤལ་གྱི་ཉིནམ་གི་ད་རེས་ཀྱི་གནད་དོན་འདི་རུ་རལ་ཌི་ཝེ་ལོབ་མེནཊ་བཞག་དགོ་མི་ཁུངས་ར་ཨ་ནི་མས་པ་ལགས། ང་བཅས་རྐྱངམ་ཅིག་མེན་གཞན་ཁ་ལུ་མིན་འདུག་པ། ཨ་ནི་ནང་ལུ་བསྒྱུར་བཅོས་འབད་དགོ་པས་ཟེར་མས་ལགས། ད་ཨ་ནི་ནང་ལུ་བསྒྱུར་བཅོས་ག་དེ་སྦེ་འབད་ནི་སྨོ་ཟེར་བ་ཅིན་ང་ར་ཁ་ཐུག་ལས་ད་གཅིག་གཉིས་སུ་འགྱོ་བ་ཅིན་གཅིག་འདི་ང་བཅས་ར་གི་ད་ང་དཔེ་སྦེ་ཞུ་གེ། ཧེ་མ་ང་མགར་ས་རྫོང་ཁག་སྦེ་སྡོདཔ་ད་ལུ་རྫོང་བདག་སྦེ་སྡོདཔ་ད་ལུ་ང་བཅས་ཀྱི་ཡར་ལུ་ཨ་ནི་ང་གིས་ཤེས་ཅི་ལགས། ང་ཡར་ལོ་བཞི་ལྔ་དང་གསུམ་དེ་ཅིག་སྡོདཔ་ད་ལུ་ཝའི་འབྲུག་རྒྱལ་ཁབ་ནང་ལུ་ལྟ་བཤལ་གྱི་འདི་འོང་འབབ་འདི་གནམ་མེད་ས་མེད་སྦོམ་འབག་མི་མས། དེ་འབདཝ་ད་ང་བཅས་ནཱ་མགར་ས་གི་མི་སེར་འདི་ཚུ་ལུ་ཏེ་ཐད་ཀར་དུ་འོང་འབབ་ཅིག་ག་ནི་མིན་འདུག་ཟེར། ད་ཁོང་གིས་རྟ་རེ་རེ་རྟ་གིས་སྦེ་ཨ་ཙི་རེ་ཐོབ་ཨིན་མ་ཤེས། རྟ་གིས་ཡར་དང་མར་སྐྱེལ། དེ་མེན་པ་ཅིན་ལྟ་བཤལ་འདི་ཚུ་ཕར་ལ་ཡ་ལས་ཐོན་ཏེ་ཕར་འོང་ཞིནམ་ལས་སྦེ་མར་མགར་ས་ལས་སྦེ་ཐོན་འགྱོ་ར་མས། ཏེ་ཏི་རུ་ཕར་གནམ་མེད་ས་མེད་བཞག་ནི་མིན་འདུག་ཟེར་ཨ་ནི་བཟུམ་དགོངསམ་མས་པ། ཨ་ནི་འདི་ངོ་མ་ར་ཨིན་མས་ཟེར་ཞུ་ནི་ཨིན། ད་ཨ་ནི་ནང་ལུ་ང་བཅས་ཀྱིས་ད་ལཱ་སྦོམ་འབད་དགོཔ་འདུག། ད་ང་ཡང་མགར་ས་རྫོང་བདག་སྦེ་སྡོདཔ་ད་ལུ་མངའ་བདག་རིན་པོ་ཆེ་གིས་སྦེ་བཀའ་གནང་ཞིནམ་ལས་ང་བཅས་ཧའི་ལེནཌ་ཕེསི་ཊི་བཱལ་ཟེར་ཅིག་འབད་ཡི། ཨ་ནི་ཧའི་ལེནཌ་ཕེསི་ཊི་བཱལ་ནང་ལུ་ཨ་ནི་དམིགས་ཡུལ་སྒྲུབ་ནིའི་ཐབས་ལུ་ག་དེ་འབད་ཡི་ཟེར་བ་ཅིན་ང་བཅས་འགོ་དང་པ་ཨ་ནི་འདི་འབདཝ་ད་ལུ་ཁོང་གིས་ད་ང་བཅས་ར་གི་འབྲུག་པའི་མི་སེར་ལྟ་བཤལ་པ་ཨིན་རུང་འདྲ་ཕྱི་ཁའི་ལྟ་བཤལ་པ་ཨིན་རུང་འདྲ་ང་བཅས་མགྱོནམ་འོངམ་ད་ལུ་ཁོང་འདི་ཚུ་རང་གིས་སྦེ་གུར་རྐྱབ་མ་ཆོགཔ་སྦེ་བཞག་ཡི་ང་བཅས་ཀྱིས། ད་ཁོང་ཡར་འོང་ཧའི་ལེནཌ་ཕེསི་ཊི་བཱལ་ནང་འོང་མི་ཟེར་སླབ་ལ་ཡ་ལུ་འོང་མི་ཟེར་སླབ་ཁོང་ར་གུར་རྐྱབ་སྡོད་ད་པ་ཅིན་ཏེ་དེ་ལས་ཊིམ་འདི་བལྟ་འགྱོ། ཏེ་མ་པ་བཟའ་འཐུང་གི་ནང་ལས་ཁེབ་ས་ཐོན་ནི་མས། ཏེ་དེ་ལས་གནམ་མེད་ས་མེད་ཁེ་ཕན་མིན་འདུག། ང་བཅས་ཀྱིས་ད་ཁོང་གིས་གུར་མ་རྐྱབ་པར་སྦེ་ཁྱོད་ར་གིས་ག་ར་ཁྱོད་ཀྱི་སྡོད་ཁྱིམ་འདི་ཕར་ཕཱམ་སི་ཊེ་ནང་སྡོད་དགོ་ཟེར། ང་བཅས་གཡུས་ཁ་གི་མི་སེར་འདི་ཚུ་སྡོད་དགོ་ཟེར་ད་ཅི་ལས་ཏེ་ཁོང་ལུ་ཐད་ཀར་དུ་ཁོང་གིས་ཏི་རུ་ཐོབ་པ་ང་བཅས་ཀྱིས་འོང་འབབ་འདི་ཚུ་ཐོབ་པ། ཨ་ནི་བཟུམ་སྦེ་ང་བཅས་ཀྱིས་དཔེ་འབད་བ་ཅིན་ཏེ་སོ་སོ་འདི་ང་ར་ཁ་ཐུག་ལས་ག་དེ་སྦེ་ཞུ་དོ་ཡོད་ཟེར་བ་ཅིན་ད་ག་དེ་སྦེ་ང་བཅས་ཀྱི་རུ་རལ་ཌི་ཝེ་ལོབ་མེནཊ་ང་བཅས་ཕར་གཡུས་སྒོ་ནང་ལུ་ག་དེ་སྦེ་ཕན་ཐོགས་དགོ་པས་ཟེར་བ་ཅིན་ད་གཅིག་འབད་བ་ཅིན་ང་བཅས་ཀྱི་ཨ་ནི་ཊུར་ཨོ་པ་རེ་ཊར་འདི་ཚུ་ཊུར་ཨོ་པ་རེ་ཊར་འདི་ཚུ་ད་ལྟོ་འབད་བ་ཅིན་ང་བཅས་ར་གི་ནཱ་ཐིམ་ཕུག་སྤ་རོ་སྤུ་ན་ཁ་བུམ་ཐང་ང་བཅས་རྩ་བ་ར་ཨ་ནི་བུམ་ཐང་ཡང་གནམ་མེད་ས་མེད་མིན་འདུག། ག་ར་ནཱ་མས་པ། ཊུར་ཨོ་པ་རེ་ཊར་ཡང་ང་བཅས་ཀྱི་ད་རུང་ཕར་ས་གོ་ནང་ར་ཡོད་པ་ཅིན་དཔེ་འབད་བ་ཅིན་ད་ག་ནཱ་ང་ན་ཧིང་ནཱ་ང་བཅས་ཊུ་རི་ཛམ་ཝིཀ་ཨེནཌ་སི་ཊཱརཊ་ཨཔ་ཝིཀ་ཨེནཌ་འབདཝ་ད་ལུ་ང་རའི་ཁ་ཐུག་ལས་ཁོང་ལུ་ཞུ་ཡི། ཁྱོད་ར་མར་ན་གཞོན་འདི་ཚུ་འབད་ཞིནམ་ལས་ཁྱོད་ར་ཚོགས་པ་ཅིག་བཟོ་ཞིནམ་ལས་ཁྱོད་ར་ཊུར་ཨོ་པ་རེ་ཊར་སྦེ་ཁྱོད་ར་ལའི་སེནསི་ཅིག་བཏོན་ད་ཟེར། ལགས། ཁྱོད་ར་མར་ད་ག་ནང་ར་སྡོད་ཟེར། ད་ག་ནང་ལས་སྦེ་འབད་བ་ཅིན་དེ་ལས་ཊུར་ཨོ་པ་རེ་ཊར་མར་ད་ག་ནང་སྡོད། དཔེ་འབད་བ་ཅིན་ཊུར་ཨོ་པ་རེ་ཊར་ལྷུན་རྩེ་ལུ་ཊུར་ཨོ་པ་རེ་ཊར་ཡོད། དཔེ་འབད་བ་ཅིན་ཊུར་ཨོ་པ་རེ་ཊར་མར་གཞལམ་སྒང་ལུ་ཡོད་འབད་བ་ཅིན་ལགས། ཁེ་ཕན་འོང་ནི་མས་པ་ཁོང་ར་གིས། ཨ་ནི་བཟུམ་སྦེ་ང་བཅས་ཀྱིས་གནས་སྐབས་འདི་ཚུ་སྟོན་དོ་ཟེར་ཞུ་ནི་ཨིན་ལགས། རྩ་བ་ར་ལགས། ང་བཅས་ཀྱི་རུ་རལ་ཌི་ཝེ་ལོབ་མེནཊ་ཟེརཝ་ད་ལུ་ད་རུ་རལ་ཊུ་རི་ཛིམ་མེན་ལགས། རུ་རལ་ཊུ་རི་ཛིམ་འདི་ང་བཅས་རྒྱལ་ཁབ་ར་རུ་རལ་ཊུ་རི་ཛིམ་ནང་ཨིན་མས་པ་ལགས། ལགས། ཕྱི་གླིང་འདི་ཚུ་ནང་ག་ཅི་འབད་འོང་སྨོ། རྩ་བ་ར་ང་བཅས་ནཱ་རུ་རལ་འབད་ནི་གི་སྤྱིར་བཏང་གི་ཨ་ནི་ཨིན་ལགས། ཨ་ནི་ང་བཅས་ཀྱིས་ལེགས་ཤོམ་སྦེ་ཨ་ཙི་ཙི་དབྱེ་བ་ཕྱེ་དགོ་པས་ཟེར་མནོཝ་མས་ལགས། རུ་རལ་ཊུ་རི་ཛིམ་དང་རུ་རལ་ཌི་ཝེ་ལོབ་མེནཊ། བཀའ་དྲིན་ཆེ་ལགས། གནམ་མེད་ས་མེད་ཨ་ཙི་རིངམོ་ཡར་སོ་བཟུམ་ཅིག་འདུག། ཁྱད་མེད་ལགས། མ་པ་སྤྱིར་བཏང་ད་ལྟོ་ཡོངས་ཁྱབ་ཏུ་ཅིག་མི་མང་ལུ་ཞུ་དོ་བཟུམ་སྦེ་ད་མ་པ་ཏེ་ད་གཟོད་ད་གྲོང་གསེབ་ལུ་ཡང་ཏེ་ལྟ་བཤལ་གྱི་ཏེ་ལས་རིམ་མི་ག་ས་ཅིག་ཡོད་ཟེར། ཏེ་ད་རེས་ཀྱི་བརྗོད་དོན་འདི་འབད་བ་ཅིན་ལྟ་བཤལ་ལས་བརྟེན་ཏེ་ད་རུང་ལྷག་པར་དུ་ཏེ་གྲོང་གསེབ་གོང་འཕེལ་ག་དེ་སྦེ་བཏང་ཚུགས་ག་ཟེརཝ་ད་ལུ་མ་པ་གནམ་མེད་ས་མེད་ཏེ་གནམ་མེད་ས་མེད་སོ་སོ་སྦེ་ར་ཏེ་མི་ཅིག་ལོགས་གཅིག་ཁ་ལས་གཅིག་ཁར་སྦེ་འགྱོ་དགོཔ་བཟུམ་སྦེ་འགྱོཝ་མས། མ་པ་གཅིག་གིས་གཅིག་ཧ་གོ་ཐངས་ལུ་རག་ལས་མས། ད་ཅི་འབྲུག་ཟ་ཁང་ཐོན་ཚོགས་ལུ་ལགས། དེ་ལྟ་བུ་ན་བུ་ང་བཅས་ལྟ་བཤལ་དང་འབྲེལ་བའི་ནང་ཞུ་འབདཝ་ད་ལུ་ང་བཅས་ཀྱིས་ཧེ་མ་ཞུ་ཡི་ལགས། ད་འབྲུག་རྒྱལ་ཁབ་འདི་ནང་ལུ་འབད་རུང་རྫོང་ཁག་ནང་འབད་རུང་ད་ལྟ་བཤལ་ལུ་བརྟེན་པའི་གི་ཟ་ཁང་འདི་མང་དོ་ཟེར། ད་ཏེ་སྡེ་ཁྱིམ་འདི་ཚུ་ཡང་མང་ཤོས་ཅིག་ཟ་ཁང་ལུ་འགྱུར་དོ་ཟེར་ཏེ། ད་མི་མང་ཤོས་ཅིག་ཁང་གླ་གུ་ཡར་ཐལ་ཏེ་གི་སྦེ་སྡེ་ཁྱིམ་འདི་ཉུང་སུ་ཉུང་སུ་འགྱོ་བ་སྟབས་མ་བདེཝ་ཐོན་དོ་ཟེར། ད་ད་རེས་ནད་ཡམས་ལས་བརྟེན་ཏེ་གི་སྦེ་སྟབས་མ་བདེཝ་སྦོམ་ཐོན་འབདཝ་ད་ལུ་དང་པ་ཁྱོད་ར་ཚུ་ལུ་དཀའ་སྡུག་འདུག་ས། ད་ད་རུང་གྲོང་གསེབ་ལུ་ཏེ་ང་བཅས་ར་གྲོང་གསེབ་ལས་བརྟེན་པའི་གི་ཏེ་རྒན་ཁྱིམ་ཚུ་ནང་ལུ་ཡང་ཏེ་རྒྱབ་སྐྱོར་དང་ཞབས་ཏོག་ཕུལ་ནི་ཟེརཝ་ད་ལུ་ད་སྟབས་མ་བདེཝ་བཟུམ་སྦེ་ད་ཚོར་སྣང་ཡང་བྱུང་དོ། ཨ་ནི་འབདཝ་ད་ནད་ཡམས་ལས་བརྟེན་ཏེ་གི་སྦེ་ད་འདི་ནང་ལུ་ཚོར་སྣང་ཉམས་མྱོང་ཅིག་ག་དེ་སྦེ་ཤར་ཡི་ག་ཟེར་མི་ཅིག་ལགས། ལགས་ལགས། ད་ནད་ཡམས་འདི་ལས་བརྟེན་ཏེ་གི་ཚོར་སྣང་འདི་ད་ཡོདཔ་ཅིག་ང་བཅས་ར་ག་ར་གིས་ཏེ་མཁྱེན་ས་ཨིན་པས་ལགས། འདི་སྤྱིར་བཏང་ཟ་ཁང་དང་ཉལ་ཁང་རྐྱངམ་ཅིག་མེན་པར་ན་འཛམ་བུ་གླིང་གི་ཏེ་ཚོང་འབྲེལ་ག་ཅི་གི་ཐད་ཁ་ལས་འབད་རུང་ཏེ་འདི་གིས་གནམ་མེད་ས་མེད་སྟབས་མ་བདེཝ་སྦོམ་ཐོནམ་འདི་ང་བཅས་ར་ག་ར་གིས་ཏེ་མཁྱེན་ས་དང་གཟིགས་ས་ཨིན་ཟེར་ཞུ་ནི་ལགས། ཨིན་དེ་གིས་འབད་ས་ཅིག་རུང་ང་བཅས་རའི་འབྲུག་རྒྱལ་ཁབ་ནང་ལུ་འདི་ཏེ་ད་ཕྲང་སྟེ་ར་ཞུ་དགོ། ང་བཅས་ར་གསེར་ཁྲི་རྩ་བ་ལས་ཏེ་ཉིན་མཚན་མེད་པར་ཏེ་ང་བཅས་ར་མི་སེར་གྱི་མཐའ་དོན་ལུ་གཟིགས་ཏེ་གི་སྦེ་ཏེ་ཕྱག་ལཱ་མང་རབས་ཅིག་མཛད་མི་འདི་ང་བཅས་ར་ག་ར་གིས་མཁྱེན་ལགས། མཁྱེནམ་གི་བཞིན་དུ་ད་རེས་ང་བཅས་རའི་གི་ཏེ་སྟབས་བདེཝ་མ་བདེཝ་ཨ་ནེམ་ཅིག་ཐོནམ་ད་ལུ་ཟ་ཁང་དང་ཉལ་ཁང་ནང་ལས་ཕར་འབད་དེ་གི་འབད་ས་ཅིག་རུང་ད་སྔོན་མ་ནད་ཡམས་འདི་མ་ཐོན་མི་གི་སྔོན་མ་ཡང་ཏེ་ང་བཅས་རའི་གི་ཟ་ཁང་དང་ཉལ་ཁང་ནང་ལུ་མགྱོནམ་འདི་ཚུ་ལུ་བཞེས་སྒོ་འདི་ཚུ་འབད་འབད་བྱིནམ་ད་ལུ་བཞེས་སྒོ་འདི་ཚུ་གི་ཏེ་ད་ང་བཅས་ར་ཚོད་བསྲེ་གི་རིགས་འདི་ཚུ་ག་ར་ཏེ་ཉོ་དགོ་ཟེར་ཞུ་ནི་ལགས། འདི་ཚུ་ཡང་ང་བཅས་ཀྱིས་ག་དེ་དྲག་དྲག་ང་བཅས་ར་སྔོ་ལྗང་ཟེར་ཨིང་སྐད་ནང་འབད་བ་ཅིན་ཏེ་ད་ག་དེ་དྲག་དྲག་གི་རིན་བྱིན་དགོཔ་འདི་གནམ་མེད་ས་མེད་ཁག་ཆེ་བ་ལས་བརྟེན་ཏེ་གི་སྦེ་འདི་ཚུ་ཡང་ང་བཅས་གྲོང་གསེབ་ཀྱི་ཏེ་གཡུས་ཁ་ལུ་བཞུགས་མི་གི་ཏེ་སོ་ནམ་གྱི་ལཱ་ལས་བརྟེན་ཏེ་གི་སྦེ་བཞུགས་མི་གི་མི་སེར་ཚུ་དང་གཅིག་ཁར་ལུ་འབྲེལ་བ་འཐབ་སྟེ་གི་སྦེ་ཏེ་ཚོང་འབྲེལ་འདི་ང་བཅས་ཁོང་དང་གཅིག་ཁར་ར་འཐབ་སྟེ་ཡོད་ཟེར་ཞུ་ནི་ལགས། ད་ད་རེས་ཀྱི་གནས་སྟངས་ནང་ལུ་ནད་ཡམས་འདི་ལས་བརྟེན་ཏེ་གི་སྦེ་ཏེ་ཚོང་གི་ལཱ་འདི་མེད། ལྟ་བཤལ་འདི་མེད་འབདཝ་ད་ལུ་ཏེ་ང་བཅས་ཀྱིས་རྒྱབ་སྐྱོར་ཕུལ་མི་ཚུགས་པས་ལགས། ཕུལ་མ་ཚུགས་མི་འདི་ཏེ་ད་ད་ཅི་ཞུ་དོ་བཟུམ་སྦེ་ཕྱི་ལས་འོང་མི་གི་ལྟ་བཤལ་འདི་ཏེ་ད་མེད་སྦེ་འབདཝ་ད་ལུ་ཏེ་འདི་ཚུ་གི་གོ་སྐབས་འདི་ཚུ་ང་བཅས་ཀྱིས་ལེན་པ་ལུ་ཏེ་ལེན་ནི་གི་ས་སྟོང་ཅིག་གོ་སྐབས་ཅིག་མ་པ་ལས་ར་མ་མཇལ་ཟེར་ཞུ་ནི་ལགས། ཨིན་དེ་གིས་འབད་ས་ཅིག་རུང་ད་ང་ར་གི་ཏེ་བསམ་འཆར་བཟུམ་ཅིག་སྦེ་ཞུ་བ་ཅིན་ཏེ་ང་བཅས་ཀྱིས་ད་ཅི་ནཱ་གིས་ཏེ་ཞུ་དེ་ནང་འཁོད་ཀྱི་ལྟ་བཤལ་གྱི་སྐོར་ལས་འབད་དེ་གིས་འབད་བ་ཅིན་གྲོང་གསེབ་ནང་ལུ་ཏེ་འདི་གིས་གནམ་མེད་ས་མེད་ཕན་པ་སྦོམ་སྦེ་ར་ཏེ་ཐོན་འོང་མནོ་བའི་གི་རེ་བ་འདི་ཡོད་ལགས། ད་ལྟོ་ང་བཅས་ར་ལྟ་བཤལ་འདི་དཔྱེ་སྦེ་ཞུ་བ་ཅིན་སྤུ་ན་ཁ་གི་གཡུས་ཁ་ཅིག་ནང་ལུ་འཁྱིད་དེ་འགྱོ་འདྲཝ་ཅིག་འབད་བ་ཅིན་ཞག་ཉལ་ས་འདི་ཏེ་ད་ཟ་ཁང་ཅིག་ནང་འབད་དེ་གིས་འབད་ས་ཅིག་རུང་ཨ་ནི་ཟ་ཁང་ནང་གི་ཏེ་བཞེས་སྒོ་འདི་ཚུ་བཟོ་ནི་གི་མི་འདི་ནང་ལུ་གཡོག་ལཱ་འབད་མི་འདི་ཚུ་ལ་ལུ་འདི་ནང་གཡུས་ཁ་ལུ་བཞུགས་མི་གི་རུང་སོ་ནམ་པ་གི་མི་སེར་འདི་ཚུ་གི་རུང་ཨ་ལུ་འདི་ཚུ་ལ་ལུ་རུང་འདི་ནང་ལུ་སྔོན་མ་ལས་ར་འདི་ནང་ལུ་ཏེ་དཔེ་ཆ་ཡང་འདི་ཚུ་ཕར་ལུ་གཟིགས་ཏེ་ལཱ་འདི་ཚུ་སྔོན་མ་ལས་ར་ཉམས་མྱོང་ཡང་ཕར་ལས་ཐོབ་སྦེ་འབད་མི་འདི་ཚུ་ལམ་སྟོན་པ་སྦེ་ཕྱག་ཞུ། ཨ་ནི་སྦེ་འབད་འབདཝ་ད་ལུ་ང་བཅས་ཏེ་ད་གྲོང་གསེབ་ཀྱི་ཡར་རྒྱས་འདི་ཏེ་ད་ཅི་ནཱ་དྲུང་ཆེན་གྱི་ཧོངས་ཏོ་ལས་ཞུ་དོ་བཟུམ་སྦེ་ཨིན་ལགས། མདོ་ཆེན་གྱི་ཧོངས་ཏོ་ལས་ཞུ་དོ་བཟུམ་སྦེ་ཨིན། འདི་ང་བཅས་ཀྱི་ཏེ་ད་རྒྱལ་ཁབ་ནང་ལུ་འདི་ད་ལྟོ་བར་དུ་ཡང་ཡོད། ནཱ་ལས་ཕར་འབད་དེ་གིས་འབད་རུང་འདི་ང་བཅས་ཀྱིས་ཏེ་ལེགས་ཤོམ་སྦེ་ར་ཏེ་མཇལཝ་མས་ཟེར་ར་ཞུ་ནི་ལགས། ལགས་སོ། ད་ད་ལྟོ་གི་ནང་ལུ་ད་ང་བཅས་ཀྱི་གནས་ཚུལ་གྱི་བར་མཚམས་ཅིག་ལེན་དགོཔ་ལས་བརྟེན་ཏེ་གིས་སྦེ་ད་ལག་བཟོ་དང་ཏེ་ལྟ་བཤལ་ལམ་སྟོན་པ་གི་ཚོགས་པ་ལུ་ད་མ་ང་གིས་འཕྲོ་མཐུད་དེ་ར་ཞུ་ཅི། ད་ད་ལྟོ་གི་ནང་ལུ་འབདཝ་ད་ལུ་ཏེ་ད་རེས་འཛམ་གླིང་རྒྱལ་སྤྱི་གི་ལྟ་བཤལ་ཉིནམ་དང་འབྲེལ་ཏེ་གིས་སྦེ་ཏེ་བརྗོད་དོན་འདི་ལྟ་བཤལ་ལས་བརྟེན་ཏེ་གིས་སྦེ་ཏེ་གྲོང་གསེབ་གོང་འཕེལ་ཟེར་དེ་སྦེ་ཨིན་མས། ཏེ་དེ་ཡང་གནམ་མེད་ས་མེད་ཏེ་ར་འབད་མི་འདི་གིས་ཏེ་བརྗོད་དོན་ཏེ་ལེགས་ཤོམ་ཡོད་པ་འབྲེལ་བ་ཡོད་པ་ཧ་ཅང་ཅིག་མིན་འདུག། ཏེ་འདི་གི་སྲིད་བྱུས་ལམ་སྟོན་འདི་ཚུ་ག་དེ་སྦེ་བརྩམ་ད་འདི་ཧ་གོ་དགོཔ་ཁག་ཆེ། དེ་གི་ནང་ལས་ཁག་ཆེ་ཤོས་ཅིག་ད་ཅི་ང་གོང་ལུ་ངོ་སྤྲོད་མདོར་བསྡུས་ཅིག་ཞུ་འབདཝ་ད་ལུ་གཙོ་མི་གཙོ་འབྲུག་རྒྱལ་ཁབ་ནང་ལུ་ལྟ་བཤལ་ཟེརཝ་ད་ལུ་ཕྱིའི་རྒྱལ་ཁབ་ཕྱིའི་མི་ཚུ་ལུ་ར་བརྟེན་སྡོད་ནི་ཨིན་ན་ཟེར། ནང་འཁོད་ཀྱི་ལྟ་བཤལ་གོང་འཕེལ་ཟེརཝ་ད་འབྲུག་མི་གིས་ཏེ་འབྲུག་ལྟ་བཤལ་སྦེ་འགྱོ་མ་བཏུབ་ཨིན་ན་ཟེར། ཏེ་ལ་ཤལ་འདུག། གནས་ལེ་ཤ་འདུག། ག་ཅི་ལས་ཐད་ལས་འབད་རུང་ཏེ་འདི་ནང་ལུ་ཏེ་ཚད་གཞི་ཅིག་ཏེ་བདུན་རིམ་ཉིན་རིམ་གྱི་ཏེ་འདི་གི་སྤྲོད་ཐངས་ཀྱི་དུས་ཅིག་བཟོ་དགོ་ནི་ཨིན་མས། དེ་ཚུ་ཡང་མང་ཤོས་ཅིག་ང་བཅས་ར་གི་ལྟ་བཤལ་ཚོང་སྡེ་རྐྱབ་མི་ཚུ་འབད་རུང་འདྲ་ཁྱབ་བསྒྲགས་ཟེར་ཞིནམ་ལས་འབྲུག་རྒྱང་བསྒྲགས་ལས་འཛིན་ནང་ལུ་བལ་པོ་འགྱོ་མི་ཡོད་པ་ཅིན་ཟེར། རྡོ་རྗེ་གདན་འགྱོ་ནི་ཡོད་པ་ཅིན་ཟེར། བལ་ལྷ་ས་འགྱོ་མི་ཡོད་པ་ཅིན། ཨ་ནི་སྦེ་གོང་འཕེལ་བཏང་སྡོད་པ་ཅིན་རྒྱལ་ཁབ་ནང་འཁོད་ཀྱི་ཏེ་ལྟ་བཤལ་གོང་འཕེལ་བཏང་ཚུགས་ག་ཟེར། དེ་ཚུ་ཐུགས་ཁར་བསྣམ་དགོཔ་ཁག་ཆེ་ཞུ་ནི། ཏེ་ད་ལྟོ་གི་ནང་ལས་རིམ་གཟིགས་མི་ལུ་བཀའ་དྲིན་ཆེ་ཞུ་ནི་ལགས།